ལགས་ལགས། ད་རེས་ད་ཅི་ཆ་རོགས་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་གེ། དེ་དང་གཅིག་སྦེ་ང་བཅས་ར་རྒྱང་མཐོང་གི་ཐོག་ལས་གཟིགས་གནང་མི་ང་བཅས་ར་འབྲུག་གི་མི་ངོམ་ག་ར་ལུ་ཏེ་སྐུ་གཟུགས་བཟང་པོ་ཟེར་ཞུ་གེ་ལགས། ཏེ་ད་རེས་འགོ་ར་དང་པ་ད་གནམ་མེད་ས་མེད་དུས་ཚོད་མེད་ནི་འདི་གིས་ངེ་གི་འདི་མདོར་བསྡུས་ཅིག་སྦེ་བཞག་སྦེ་ཏེ་ད་དྲི་བ་དང་དྲིས་ལན་གྱི་ལས་རིམ་ནང་འགོ་བཙུགས་གེ་ཟེར་མནོ་ཡི་ལགས། ག་ཅི་སྨོ་ཟེར་བ་ཅིན་གནམ་མེད་ས་མེད་དུས་ཚོད་མིན་འདུག་ལགས། ད་ང་ད་རེས་ཀྱི་གནས་སྟངས་ཅིག་ཞུ་བ་ཅིན་ཏེ་ང་བཅས་ར་རྒྱལ་ཁབ་ནང་འབད་བ་ཅིན་མི་ངོམ་བསྡོམས་ཏེ་གིས་སྦེ་ད་ལྟོ་ཚུན་ཚོད་ནད་འབུབ་འགོ་དང་པ་ཐོན་མི་ལས་ད་ལྟོ་ཚུན་ཚོད་འབད་བ་ཅིན་ཏེ་187ཡར་སོ་ཡི་ཟེར་ཞུ་ནི། ཏེ་ད་རེས་དྲོ་པ་གསུམ་ང་བཅས་ཧ་ལས་ཐོན་ཐོན་ཡི་ཟེར་ཞུ་ནི་ལགས། འདི་དང་འདྲཝ་སྦེ་ཏེ་མི་ངོམ་ང་བཅས་ར་ཨའི་སོ་ལེ་ཤཱན་ནང་སྨན་ཁང་ནང་འབད་བ་ཅིན་ད་ལྟོ་ཐིམ་ཕུག་ལུ་ང་བཅས་ར་མི་ངོམ་བདུན་ཡོད། འདི་དང་འདྲཝ་སྦེ་ང་བཅས་ར་ཕུན་ཚོགས་གླིང་འབད་བ་ཅིན་58། ཏེ་ད་ལྟོ་ཧཱ་གི་གསུམ་འདི་ཕར་ཧ་ར་ཡོད་ཟེར་ཞུ་ནི། བསྡོམས་ཏེ་གིས་སྦེ་ཏེ་68ད་ལྟོ་ང་བཅས་ནད་འབུབ་ནད་ཏིག་སྦེ་ཡོད་དེ་གིས་སྦེ་སྨན་ཁང་ནང་ལུ་སྨན་བཅོས་ཕུལ་ཏེ་གིས་སྦེ་ཡོད་ཟེར་ཞུ་ནི། ཏེ་ད་ནད་འབུབ་འདི་ང་བཅས་ར་མི་སྡེ་ནང་ཐོན་ཐོནམ་ལས་ཏེ་མང་ཤོས་ཅིག་ཏེ་ང་བཅས་ར་རྩ་བ་ར་ང་བཅས་ར་གསོ་བའི་གི་ལས་བྱེདཔ་འདི་ཚུ་ལུ་གནམ་མེད་ས་མེད་ཨ་ཙི་ལཱ་ཡང་ནི་གི་དོན་ལས་ཏེ་ང་བཅས་ར་གནམ་མེད་ས་མེད་ནདཔ་འདི་ནད་འབུབ་ཐོབ་སྟེ་གིས་འབད་རུང་ར་ཨེ་སིམ་ཊོ་མེ་ཊིག་ཟེར་གནམ་མེད་ས་མེད་རྟགས་མཚན་ག་ནི་མེད། ཏེ་ན་ནི་ཚ་ནི་ག་ནི་མེད་འབད་བ་ཅིན་ཏེ་ང་བཅས་ཀྱིས་ཟུར་བཞག་ནང་ལུ་སྦེ་བཞག་སྟེ་གིས་སྦེ་ཡོད་ཟེར་ཞུ་ནི། ཏེ་མང་ཤོས་ཅིག་ད་ལྟོ་ཟུར་བཞག་ནང་ཡོད། ཏེ་ག་ཅི་སྨོ་ཟེར་བ་ཅིན་མང་ཤོས་ཅིག་ར་ཏེ་ང་བཅས་ཀྱི་ནད་འབུབ་ཐོན་ཏེ་གིས་ནད་འབུབ་ཡོད་སྦེ་ཐོན་ཏེ་གིས་འབད་རུང་ར་ཏེ་ན་ནི་ཚ་ནི་གནམ་མེད་ས་མེད་རྐྱེན་ག་ནི་མེད་ནི་འདི་གིས་ཏེ་ག་ར་ཟུར་བཞག་ནང་ཡོད་ཟེར་ཞུ་ནི་ལགས། ད་འདི་དང་འདྲཝ་སྦེ་ང་བཅས་ར་ནཱ་ཕུན་ཚོགས་གླིང་ལུ་འབད་བ་ཅིན་དེ་ཚེ་ནད་འབུབ་ཐོན་མི་གི་ཉིནམ་འདི་ལས་མི་ངོམ་ཅིག་ནད་འབུབ་ཐོན་ཏེ་གིས་ཡར་སོང་ནུག། དེ་ཉིནམ་འདི་ལས་ར་ཏེ་ང་བཅས་ཀྱི་ཨིང་སྐད་ནང་འབད་བ་ཅིན་ཀོན་ཊེཀཊ་ཊེ་སིང་ཟེར་ཨ་ནི་མི་ངོམ་འདི་དང་གཅིག་ཁར་འབྲེལ་བ་ཡོད་མི་གི་མི་ངོམ་འདི་ཚུ་ག་ར་བརྟག་དཔྱད་འབད་ད་འབདཝ་ད་ལུ་ཏེ་འདི་ནང་ལས་འབད་བ་ཅིན་ཏེ་མི་གི་41ཐོན་ཡར་སོ་ཡི་ཟེར་ཞུ་ནི། ནད་འབུབ་ཡོདཔ་སྦེ་ད་ལྟོ་ཚུན་ཚོད་ཏ་རིག་12ལས་ད་ལྟོ་ཚུན་ཚོད་ཀྱི་བར་ན་ལུ་ལགས། ད་འདི་དང་འདྲཝ་སྦེ་ང་བཅས་ཕུན་ཚོགས་གླིང་ལུ་ཏེ་ཨ་ཙི་ཉེན་ཁ་ཨ་ཙི་མང་སུ་ཅིག་འདུག་ཟེར་ཏེ་ང་བཅས་མི་སྡེ་ནང་ལུ་ཏེ་ཞིབ་དཔྱད་ཅིག་འབད་དགོ་པས་ཟེར། དེ་ལས་ང་བཅས་ཀྱི་མི་སྡེ་གི་ཞིབ་དཔྱད་འདི་འགོ་བཙུགས་ཡི་ཟེར་ཞུ་ནི། ཏ་རིག་15ལས་ང་བཅས་མི་སྡེ་གི་ཞིབ་དཔྱད་འདི་འགོ་བཙུགས་ཏེ་གིས་སྦེ་ཏེ་ཏ་རིག་24ལུ་ཏེ་མི་སྡེ་གི་ཞིབ་དཔྱད་འདི་ཏེ་མཇུག་བསྡུ་ཡི་ཟེར་ཞུ་ནི། ཏེ་ཨ་ནི་གི་སྐབས་ལུ་འབད་བ་ཅིན་ཏེ་ང་བཅས་ར་མི་ངོམ་འབད་བ་ཅིན་ཧ་ལམ་མི་ངོམ་26000དེ་ཅིག་ཏེ་ང་བཅས་ཀྱིས་བརྟག་དཔྱད་འབད་དེ་བལྟ་ཡི། ཏེ་ཨ་ནི་ནང་ལས་འབད་བ་ཅིན་ཏེ་ང་བཅས་ར་ནད་འབུབ་ཡོདཔ་སྦེ་ནད་ཏིག་སྦེ་ཡོདཔ་སྦེ་ཏེ་མི་25ཐོན་ཡར་སོ་ཡི་ཟེར་ཞུ་ནི། ད་འདི་དང་འདྲཝ་སྦེ་ང་བཅས་ར་ཏེ་ད་ང་བཅས་ར་གི་ལམ་བདའ་སྟེ་གིས་སྦེ་ཏེ་ང་བཅས་ར་གཞུང་ལམ་བདའ་སྟེ་གིས་སྦེ་དེ་ནང་ལས་ད་མར་ཐིམ་ཕུན་ཚོགས་གླིང་ལུ་མི་སྡེ་ནང་ལས་ཨ་ཙི་གྱངས་ཁ་མང་སུ་ཅིག་ཐོན་འགྱོཝ་ད་གཞུང་ལམ་བདའ་སྟེ་གིས་མིན་ནུག་ག་ཟེར་གནམ་མེད་ས་མེད་ཚ་གྱང་འབག་སྟེ་གིས་སྦེ་ཏེ་ང་བཅས་ཀྱིས་གཞུང་ལམ་བདའ་སྟེ་གིས་བརྟག་དཔྱད་འབད་ནི་འགོ་བཙུགས་ཡི་ཟེར་ཞུ་ནི། ད་རེས་གཞུང་ལམ་བདའ་སྟེ་གིས་འབད་བ་ཅིན་ཧ་ལམ་མི་3000དེ་ཅིག་ཏེ་ང་བཅས་ར་གཞུང་ལམ་བདའ་སྟེ་གིས་སྦེ་འདུག་ཟེར་ཞུ་ནི། ད་མི་ངོམ་གྱི་རྩིས་རྐྱབ་པ་ཅིན་ཏེ་ང་བཅས་ར་ད་རེས་ང་བཅས་ར་མི་ཐིམ་ཕུན་ཚོགས་གླིང་ལས་ཏེ་མི་16དེ་ཚེ་ཐེངས་པོ་ཅིག་ལུ་ཐོན་ཐོན་འབདཝ་ད་ལུ་ཏེ་ཨ་ནི་མི་16འདི་འབད་བ་ཅིན་ཏེ་ང་བཅས་ར་མར་ཌན་ཊ་ཀེམཔ་ནང་ལས་ཐོན་ཐོན་ཡི་ཟེར་ཞུ་ནི། ཏེ་འདི་དང་འདྲཝ་སྦེ་ཏེ་ང་བཅས་ར་ད་རེས་ཧཱ་ལས་མི་ངོམ་གསུམ་ཐོན་མི་འདི་ཏེ་ང་བཅས་ར་ཕར་ཧཱ་ཨིམ་ཊཱཊ་གི་ནང་ལས་ཏེ་མི་ངོམ་གསུམ་ཐོན་ཡི། འདི་དང་འདྲཝ་སྦེ་ང་བཅས་ར་MDP RRCO དེ་ལས་ང་བཅས་ཀྱི་NHDCL ཟེར་མི་གི་ཀོ་ལོ་ནི་ནང་ལས་འབད་བ་ཅིན་ཏེ་མི་ངོམ་ལྔ་ཐོན་ཡི། དེ་ལས་པ་ས་ཁ་ལས་འབད་བ་ཅིན་མི་ངོམ་གཅིག། ཏེ་འདི་དང་འདྲཝ་སྦེ་ང་བཅས་ར་ཐིམ་ཕུག་ཨིམ་ཊཱཊ་ནང་ལས་འབད་བ་ཅིན་ཏེ་མི་ངོམ་གཉིས། དེ་ལས་འདི་དང་འདྲཝ་སྦེ་ང་བཅས་ར་ཏེ་RRCO དང་MDP གི་མར་ལས་འདི་འབད་བ་ཅིན་ཏེ་ཁོང་གཉིས་བསྡོམས་ཏེ་གིས་སྦེ་ཏེ་གྱངས་ཁ་འབད་བ་ཅིན་ཧ་ལམ་40ལྷགཔ་ཅིག་ཐོན་ཡར་སོ་ཡི་ཟེར་ཞུ་ནི། ཏེ་ད་ལྟོ་ད་ག་ར་ནདཔ་ང་བཅས་ར་ཟུར་བཞག་ནང་བཞག་མི་འདི་ཚུ་འབད་རུང་ཡང་འདྲ་སྨན་ཁང་ནང་ཡོད་མི་འབད་རུང་ཡང་འདྲ་འདི་ཚུ་ཡང་ཏེ་ག་ར་ད་ལྟོ་གནམ་མེད་ས་མེད་སྟབས་མ་བདེཝ་ག་ནི་སྦོམ་སྦེ་ག་ནི་མ་བྱུང་། ག་ར་སྒྲིང་སྒྲི་སྦེ་ཡོད། ག་ར་ལེགས་ཤོམ་སྦེ་ཡོད་ཟེར་ཞུ་ནི་ལགས། ད་འདི་དང་འདྲཝ་སྦེ་ད་ང་བཅས་ཀྱི་ད་རེས་མར་ང་བཅས་ར་དགེ་ལེགས་ཕུག་ལུ་ཡང་མི་ངོམ་ཅིག་ཐོན་ཡར་སོ་ཡི། ཏེ་ད་མི་སྡེ་ནང་ལས་ཐོན་ཐོནམ་བཟུམ་སྦེ་ར་བརྩི་དགོ་ཟེར་ཞུ་ནི། ད་ག་ཅི་སྨོ་ཟེར་བ་ཅིན་མི་ངོམ་འདི་དང་འབྲེལ་བ་ ནི་ཏིག་སྦེ་འབྲེལ་བ་ག་དང་འབད་ཡི་ག་མེད་ནི་འདི་གིས་ཏེ་མོ་མི་སྡེ་ནང་ལས་ཐོན་འགྱོ་ནི་འདི་གིས་སྦེ་ཏེ་མི་སྡེ་ནང་ལས་སྦེ་རྩིས་དོ་ཟེར་ཞུ་ནི། ཏེ་ཨ་ནི་འབད་ནི་འདི་གིས་ང་བཅས་ཀྱིས་ད་རེས་དགེ་ལེགས་ཕུག་ལུ་ཡང་ཉིནམ་གཅིག་གཉིས་ཅིག་གི་བར་ན་ལུ་ཏེ་ང་བཅས་ཀྱིས་མར་བརྟག་དཔྱད་འབད་དོ་ཟེར་ཞུ་ནི། ཏེ་མོ་དང་འབྲེལ་བ་ཡོད་མི་གི་མི་ངོམ་འདི་ཚུ་ད་ལྟོ་འདི་ད་རེས་འདི་ག་ར་ཏེ་ནེ་གེ་ཊིབ་སྦེ་ནད་འབུབ་འདི་མེདཔ་སྦེ་ཐོན་ཐོན་ཡི། དེ་འབདཝ་ལུ་ཉིནམ་གསུམ་གྱི་རྒྱབ་ལས་ང་བཅས་ཀྱིས་དོ་རུང་ར་བརྟག་དཔྱད་ཅིག་འབད་འོང་། ཏེ་ཨ་ནི་བརྟག་དཔྱད་འབདཝ་ད་དེ་ལས་ཏེ་ཨ་ནི་གང་ཤེས་ཟེར་ཞུ་ནི། ཏེ་འདི་དང་འདྲཝ་སྦེ་ད་ད་རེས་ང་བཅས་ར་ལོག་ཌའུན་འབད་འབད་ནི་འདི་གིས་ཏེ་ག་ར་ཁྱིམ་ནང་བཞུགས་འབད་ནི་འདི་གིས་ཏེ་ཨ་ནི་གནམ་མེད་ས་མེད་སྟབས་བདེ་ཏོག་ཏོ་ཡར་སོ་ཡི་ཟེར་ཞུ་ནི་ལགས། ཏེ་ད་རེས་ནད་འབུབ་འདི་འཕེལ་ས་ད་འབདཝ་ད་ཏེ་ང་བཅས་ར་མར་ས་ཕུན་ཚོགས་གླིང་བདའ་སྟེ་འབད་བ་ཅིན་ཏེ་ཨ་ཙི་ཉེན་ཁ་ཆེ་སུ་ཅིག་སྦེ་ཡར་སོ་ཡི། འདི་དང་འདྲཝ་སྦེ་ང་བཅས་ར་ས་མཚམས་བདའ་སྟེ་གིས་ཏེ་ཨ་ཙི་ཉེན་ཁ་ཆེ་ཟེར་མནོ་སྟེ་གིས་སྦེ་ཏེ་ང་བཅས་ར་གསོ་བའི་ལྷན་ཁག་གི་ཧོངས་ལས་འདི་ག་དེ་དྲག་དྲག་ཏེ་དེ་ཅིག་སྦེ་ད་དཔེར་ན་དགེ་ལེགས་ཕུག་འདྲཝ་ཅིག་ནང་ལུ་ཏེ་ང་བཅས་ར་སར་ཝེ་ལེནསི་ཟེར་མི་སྡེ་ནང་ག་ར་བརྟག་དཔྱད་འབད་དགོ་རུང་འབད་ཚུགསཔ་སྦེ། འདི་ནང་ལུ་ཅ་ཆས་ག་དེ་ཅིག་དགོཔ་ཨིན་ན་མི་ངོམ་ག་དེམ་ཅིག་དགོཔ་ཨིན་ན་ཏེ་ཨ་ནི་འདི་ཚུ་གི་འཆར་གཞི་དང་སྒྲིག་གཞི་འདི་ཚུ་ཡང་ཏེ་ག་ར་གྲ་སྒྲིག་སྦེ་ཡོད་ཟེར་ཞུ་ནི། ད་མར་གྱི་གནས་སྟངས་འདི་བལྟ་ཡི་བལྟ་ཡི་མར་གྱི་ཨིང་སྐད་ནང་འབད་བ་ཅིན་རིསཀ་ཨེ་སེསི་མེནཊ་ཟེར་སླབ་མས། ཨ་ནི་འདི་ཚུ་འབད་ཡི་འབད་ཡི་སྦེ་ཏེ་ང་བཅས་ཀྱིས་ཏེ་ནཱ་ལས་ཕར་ང་བཅས་ཀྱི་འཆར་གཞི་འདི་ཚུ་སྒྲིག་གཞི་འདི་ཚུ་ཏེ་ལག་ལེན་འཐབ་འོང་ཟེར་ཞུ་ནི་ལགས། ལགས། ད་དྲི་བ་ཡོད་པ་ཅིན་གནམ་མེད་ས་མེད་དུས་ཚོད་མེད་ནི་འདི་གིས་དྲི་བ་ཡོད་པ་ཅིན་དྲི་བ་ལན་གེ་ཟེར་ཞུ་ནི། ལགས་ལགས། ད་ནི་ཏིག་སྦེ་ག་ཏེ་ལས་འོང་ཡི་ག་ནད་འབུབ་འདི་འདི་རྒྱལ་ཁབ་མང་ཤོས་ཅིག་ནང་ལུ་ཨ་ནི་པིན་པོའིནཊ་འདི་འབད་མི་ཚུགས་ཟེར་ཞུ་ནི། ག་ཅི་སྨོ་ཟེར་བ་ཅིན་དུས་ཚོད་ཀྱིས་སྦེ་ཁྱད་པར་གྱིས་སྦེ་ཡར་འགྱོ། ཏེ་ད་ང་བཅས་ཀྱི་ཧོངས་ལས་འབད་བ་ཅིན་འདི་ཨ་ནི་ནད་འབུབ་ཐོན་སའི་གི་ས་གོ་འདི་འབད་བ་ཅིན་ང་བཅས་འབད་བ་ཅིན་ཏེ་ཝན་ང་བཅས་ཀྱི་ཀ་ལཱསི་ཊར་ཟེར་ཨིང་སྐད་ནང་འབད་བ་ཅིན་ཀ་ལཱསི་ཊར་ཟེར་སླབ་མས། ཏེ་ཨ་ནི་ཀ་ལཱསི་ཊར་ནང་ལས་ཐོན་ཐོནམ་བཟུམ་སྦེ་ར་འདུག་ཟེར་ཞུ་ནི། ད་ང་བཅས་ར་འབད་བ་ཅིན་ད་དཔེར་ན་ཨེམ་ཌི་པི་འབད་བ་ཅིན་ཨེམ་ཌི་པི་གི་ལོ་གྲངས་ཀྱི་ནང་དོན་ཀ་ལཱསི་ཊར་ཨ་ནི་ཀ་ལཱསི་ཊར་འདི་འདི་ག་ར་གཅིག་ཁར་འཛོམས་ཏེ་གིས་གཅིག་ཨིན་མས་པ་ལགས། ཡུ་ནིཊ་གཅིག། ཨ་ནི་བཟུམ་སྦེ་ཏེ་ང་བཅས་ར་དྲན་ཐག་ནང་འབད་བ་ཅིན་ཏེ་རུང་དྲན་ཐག་གི་ཀ་ལཱསི་ཊར་ཟེར་ཨ་ནི་བཟུམ་སྦེ་འདུག་ཟེར་ཞུ་ནི། ད་འདི་ནང་ལས་དྲན་ཐག་གི་ནང་བཀལ་ཡི་ག་ནཱ་ལས་ཕར་བཀལ་ཡི་ག་འདི་ད་འདི epidemiologically very difficult to prove ཟེར་ཞུ་ནི་ལགས། ལགས། ཀུན་གསལ་ལས་ཉི་མ་དབང་འདུས་ཞུ་དོ། ལགས། ཏེ་ངེ་གི་དྲི་བ་འདི་འབད་བ་ཅིན་ད་འདི་ཚེ་སྤྱི་ཟླ་8པའི་ཚེས་1ལས་འགོ་བཙུགས་ཏེ་གིས་སྦེ་ཏེ་ཕུན་ཚོགས་གླིང་ལུ་འགྲོ་འགྲུལ་འབད་མི་ཧ་ལམ་ཁོང་5000དེ་ཅིག་ནཱ་ཐིམ་ཕུག་ལུ་ཨིན་པས། དེ་འབདཝ་ད་ད་བརྟག་དཔྱད་ཚུ་འབད་འབདཝ་ད་གཅིག་ཡང་གཅིག་ལུ་ཡང་ཏེ་ནད་འབུབ་ཡོདཔ་སྦེ་མ་མཐོང་། ད་ཨ་ནི་འབདཝ་ད་ལུ་ཐིམ་ཕུག་ལུ་ལ་གི་འགྲོ་འགྲུལ་བཀག་དམ་འབད་དགོཔ་འདུག་ག་ཟེར་འོས་འབབ་ག་དེ་སྦེ་འདུག་ག་ཨ་ནི་ཅིག་ག་དེ་སྦེ་གཟིགས་དོ་ཟེར་གཅིག་ལགས། ཏེ་གཞན་མི་འདི་ད་མར་ཕུན་ཚོགས་གླིང་ལུ་ཏེ་ད་ནད་འབུབ་ཐོབ་མི་གི་ད་ཁོ་དང་འབྲེལ་བ་འཐབ་མི་ཚུ་ག་ར་འཚོལ་ཞིབ་འབད་དེ་གིས་སྦེ་བལྟཝ་ད་ལུ་ཧ་ལམ་རྫོང་ཁག་14དེ་ཅིག་ནང་ལུ་ཏེ་མར་ལས་འགྱོ་མི་ཚུ་ག་ར་ལུ་ནད་འབུབ་མེདཔ་སྦེ་ར་ཐོན་སོང་ནུག། ཏེ་འབདཝ་ད་ལུ་ད་ད་རིས་རྒྱལ་ཡོངས་ཀྱི་འགྲོ་འགྲུལ་བཀག་དམ་འདི་ད་ཕུན་ཚོགས་གླིང་ཐིམ་ཕུག་དེ་ལས་དགེ་ལེགས་ཕུག་སྤ་རོ་ཚུ་ཨ་ནེམ་ཅིག་ནང་མེན་པར་ཏེ་ག་ར་རྒྱལ་ཡོངས་སྦེ་ར་བཞག་དགོཔ་འདུག་ག། འདི་ལུ་ཡང་ག་དེ་སྦེ་གཟིགས་དོ་ཟེར་དྲི་བ་ཨ་ནེམ་ཅིག་འདི་ཅིག་ལགས། ལགས་ལགས། ད་མ་པ་མི་སེར་གྱིས་ཧ་གོ་དགོཔ་འདི་ག་ཅི་སྨོ་ཟེར་བ་ཅིན་ད་བརྟག་དཔྱད་འདི་འབད་བའི་གི་སྐབས་ལུ་ནད་འབུབ་འདི་མེདཔ་ད་ལུ་ད་ནད་འབུབ་འདི་མི་ཐོན་ཟེར་བའི་འདི་མེན་ཟེར་ཞུ་ནི་ལགས། ད་ང་བཅས་ཀྱིས་ད་ལྟོ་འགྲོ་འགྲུལ་བཀག་དམ་འདི་འཛམ་གླིང་ག་ཏེ་ར་བལྟ་རུང་ར་འགྲོ་འགྲུལ་བཀག་དམ་འདི་ང་བཅས་ར་འདི་chain of transmission ཟེར་སླབ་མས། ནད་འབུབ་འདི་མ་འཕེལ་ནི་གི་དོན་ལས་དམ་དགོ་པ་ཅིན་ཏེ་འགྲོ་འགྲུལ་བཀག་དམ་འདི one of the best intervention ཨིན་ཟེར་ཞུ་ནི་ལགས། ཨ་ནི་གནམ་མེད་ས་མེད་ག་ར་གིས་ག་ཅི་སླབ་ཨིན་ན་གནམ་མེད་ས་མེད་འོས་འབབ་ཡོད་པའི་གི་ཏེ་འཆར་གཞི་ཅིག་ཨ་ནི་ཨིན་ཟེར་ཞུ་ནི་ལགས། ད་ཨ་ནི་འབད་བ་ཅིན་ང་བཅས་ཀྱིས་ད་ལྟོ་ང་བཅས་ལུ་ཁེ་ཕན་ག་དེ་སྦེ་བྱུང་ཡི་ཟེར་བ་ཅིན་ང་བཅས་ཀྱིས་མར་ལས་ཐོན་ཏེ་གིས་འབད་རུང་ར་ག་ར་སྡོད་སའི་ས་གོ་ནང་ལུ་སྡོད་ནི་འདི་གིས་ཏེ་འདི་དང་འབྲེལ་བ་ཡོད་མི་གི་མི་ངོམ་འདི་ང་བཅས་ཀྱིས་འཇམ་ཏོང་ཏོ་སྦེ་བདའ་ཟུན་མས་ཟེར་ཞུ་ནི་ལགས། ཏེ་དེ་ཅིག་སྦེ་ང་བཅས་ཀྱིས་འགྲོ་འགྲུལ་བཀག་དམ་འདི་མ་བཙུགསཔ་འདྲཝ་ཅིག་འབད་བ་ཅིན་འདི་མི་ངོམ་འདི་ག་ཏེ་ཡར་འགྱོ་ཟེར་ཞུ་ནི་ལགས། ང་བཅས་ར་དཔེ་སྦེ་ཞུ་བ་ཅིན་ད་ཐིམ་ཕུག་དང་གཞུང་ལམ་ཐིམ་ཕུག་དང་ཕུན་ཚོགས་གླིང་གི་བར་ན་ལུ་འགྲོ་འགྲུལ་འབད་མི་མི་ཧ་ལམ་ཉིནམ་ལུ་སྟོང་ཕྲག་ལྷག་པས་ལགས། ཨ་ནི་འབདཝ་ད་ལུ་ད་རིས་ཨ་ནེམ་ཅིག་ནང་ལུ་ང་བཅས་ཀྱི་འགྲོ་འགྲུལ་བཀག་དམ་འདི་མ་འོངས་པ་སྦེ་འབད་བ་ཅིན་ཏེ་ང་བཅས་ར་རྫོང་ཁག་20་ནང་ལུ་ག་ར་ཕེབས་ཚུགསཔ་འོང་ཟེར་མནོ་ཡི་ལགས། ཨ་ནི་འབད་ནི་འདི་གིས་ཏེ་ད་རིས་ང་བཅས་ད་མི་ཚེ་ལུ་སྟབས་མ་བདེཝ་འདི་ཡོད་ལགས། ང་བཅས་ག་ར་གིས་ཤེས་ལགས། སྟབས་མ་བདེཝ་སྦོམ་སྦེ་ཡོད་ལགས། ད་དེ་འབད་རུང་ར་ད་མི་ཚེ་གི་གནམ་མེད་ས་མེད་གནམ་མེད་ས་མེད་ཕྱག་ཞུ་ཡི་ལགས། ད་རིས་ང་བཅས་ར་གཞུང་གི་ཧོངས་ལས་གནམ་མེད་ས་མེད་ངལ་རངས་དང་ཡིད་ཆེས་སྦོམ་ཡོད་ཟེར་ཞུ་ནི་ལགས། མི་ཚེ་སྟབས་མ་བདེཝ་ག་དེམ་ཅིག་ར་བྱོན་ཏེ་གིས་ཐུག་སྟེ་གིས་འབད་རུང་ར་ཏེ་ང་བཅས་ར་ད་རིས་ང་བཅས་ར་གི་འགྲོ་འགྲུལ་བཀག་དམ་འདི་ག་དེ་དྲག་དྲག་རོགས་ཀྱི་རྒྱལ་ཁབ་ནང་དཔེ་སྟོན་བཏུབ་པའི་གི་ཏེ་འགྲོ་འགྲུལ་བཀག་དམ་ཅིག་ད་ལྟོ་འགྱོ་དོ་ཟེར་ཞུ་ནི་ལགས། ང་བཅས་ར་རྒྱལ་ཁབ་ནང་འབད་བ་ཅིན། ཨ་ནི་འབད་ནི་འདི་གིས་ཏེ་ད་འགྲོ་འགྲུལ་བཀག་དམ་འདི་ད་ཡངས་ཆག་འབད་ནི་འདི་མས་ལགས། ད་ཡངས་ཆག་འབད་ནི་འདི་ཏེ་མང་ཤོས་ད་ཐེངས་པོ་ཅིག་ལུ་ཡངས་ཆག་འབད་བ་ཅིན་འཛམ་གླིང་གི་མཁས་མཆོག་འདི་ཚུ་གིས་སླབ་མས་ལགས། ང་བཅས་ར་འགྲོ་འགྲུལ་བཀག་དམ་འདི་ཐེངས་པོ་ཅིག་ལུ་ཡངས་ཆག་འབད་བ་ཅིན་ཏེ་ཡངས་ཆག་འབད་ཚར་བའི་གི་ནང་ལས་ཏེ་ནད་འབུབ་འདི་གནམ་མེད་ས་མེད་འཕེལ་བས་ཟེར། ཏེ་དེ་རུང་རྒྱལ་ཁབ་མང་ཤོས་ཅིག་ནང་ལུ་དཔེ་སྟོན་སྟོནམ་འདུག་ལགས། ད་དཔེར་ན་འབད་བ་ཅིན་ད་འགྲོ་འགྲུལ་བཀག་དམ་འདི་འབདཝ་ད་མར་སྦེ་འགྱོ་ནད་འབུབ་འདི། འགྲོ་འགྲུལ་བཀག་དམ་འདི་དམ་ཡངས་ཆག་འབདཝ་ཅིན་ཡར་འགྱོ། ག་ཅི་སྨོ་ཟེར་བ་ཅིན་མི་གིས་འགྲོ་འགྲུལ་འབད་ནི་མང་མི་འཛོམས་འཛོམས་རུབ་རུབ་འབད་ནི་མང་འབདཝ་ལས་ཏེ་ནད་གཞི་འདི་ཐེངས་པོ་ཅིག་ལུ་འཕེལ་ནི་སྦེ། ད་ཨ་ནི་འབད་ནི་འདི་གིས་ཏེ་རོགས་མཁས་མཆོག་འདི་ཚུ་གིས་ཨ་ནི་སྦེ་གསུངམ་མས་ལགས། ང་བཅས་ར་འགྲོ་འགྲུལ་བཀག་དམ་འདི་ཡངས་ཆག་འབདཝ་ད་ལུ་ཨིང་སྐད་ནང་འབད་བ་ཅིན་ཕེསི་མེ་ནར་སྦེ་འགྲོ་གེ་འགྲོ་གེ་སྦེ་ཐེངས་པོ་ཅིག་ལུ་མེན་པར་འགྲོ་གེ་འགྲོ་གེ་སྦེ། འདི་ང་བཅས་ར་གི་གནས་སྟངས་འདི་བལྟ་ཞིནམ་ལས་ཉེན་ཁ་ག་ཏེ་འདུག་ག། ཉེན་ཁ་ཅན་གྱི་ས་གོ་འདི་ག་ཏེ་ཨིན་མས་ག། འདི་ནང་ལུ་ཨ་ཙི་དམ་དམ་སྦེ། ཏེ་འདི་ནང་ལུ་ཉེན་ཁ་མིན་ནུག་ཟེར་བ་ཅིན་འདི་ནང་ལུ་ཨ་ཙི་ཡངས་ཆག་འབད་འབད། ད་ཨ་ནི་འབད་ནི་འདི་གིས་ཏེ་ང་བཅས་ར་གི་རྒྱལ་ཡོངས་ཀྱི་ཚོགས་ཆུང་ཀོ་བིཌ་19་ཊཱསཀ་ཕོརསི་གིས་ཏེ་ང་བཅས་ར་ད་དཔེར་ན་འབད་བ་ཅིན་རྫོང་ཁག་ནང་ལས་ཕར་རྒེད་འོག་ནང་ལས་ཕར་ཨ་ནཱ་ལས་ཕར་ཏེ་ག་ར་ཏེ་ཡངས་ཆག་འབད་ཡི་ཟེར་ཞུ་ནི། ད་རང་རང་གི་རྒེད་འོག་ནང་ལུ་ཏེ་ཨ་རྟག་བཟུམ་སྦེ་ལཱ་འབད་ཆོགཔ་སྦེ། ཨ་ནི་བཟུམ་སྦེ་ལགས། ད་ཨ་ནི་ཡངས་ཆག་འབད་ནི་འདི་ཏེ་ཉེན་ཁ་འདི་དང་འཁྲིལ་འཁྲིལ་ཡར་འགྱོ་ཟེར་ཞུ་ནི་ལགས། ད་ཨ་ཙི་ཉེན་ཁ་ཅན་གྱི་ས་གོ་ནང་ལུ་ཨ་ཙི་དམ་སུ་དམ་སུ་ཏེ་ཉེན་ཁ་མེད་ས་ལུ་ཨ་ཙི་ཡངས་ས་ཡངས་ཆག་ཡངས་ཆག་སྦེ་ཡར་འགྱོ་ཟེར་ཞུ་ནི་ལགས། ལགས་བཀའ་དྲིན་ཆེ་ལགས། Good evening, everyone. Two questions ལགས། First, ད་ལྟོ་གི་མི་རྗེ་གིས་གསུངས་མི་འདི་16 plus 3 new cases ལགས། And I believe the three is from Haa ལགས. Yes. So how does this change the whole situation in Bhutan ལགས? Do we now have a full-blown community transmission in the country ལགས? If so, and how does this change the government's and the ministry's strategy? And the next question is with regard to the Gelephu case ལགས. Yesterday there was a case, a positive case in Gelephu ལགས. One of the frontliner was tested positive ལགས. So if མི་རྗེ could give us some updates on how he got, I mean, how he tested positive, and how does this change the situation in Gelephu ལགས? And also, will Gelephu be declared another red zone? Thank you. ལགས་ལགས། ད་རིས་ང་བཅས་མར་16་མར་ཕུན་ཚོགས་གླིང་ལས་དང་དགུ་གསུམ་ང་བཅས་ཧཱ་ལས་ཐོན་མི་འདི་གི་སྐོར་ལས་མས། ད་འདི་གུ་ང་བཅས་ཀྱི་གསོ་བའི་ལྷན་ཁག་གི་སྒྲིག་གཞི་འདི་ལུ་གནམ་མེད་ས་མེད་འགྱུར་བ་མེད་ཟེར་ཞུ་ནི་ལགས། དང་པ་ང་བཅས་ལུ་ཨེཌ་ཝན་ཊེཇ། The first advantage we had was the national lockdown that prevented movement of people from one place to another. Second advantage we had is it's in a cluster ལགས. You must understand. It's not freely roaming individual. It is in a cluster, in a cluster. So that makes it much easier for us to do contact tracing and test them and assess their risks in a very short period of time ལགས. And then they are in an institution where movements, everything is very, very well organized ལགས. So that way, that is again the third advantage we have ལགས. Now, in terms of defining whether we have a full-blown transmission or whether it is a cluster, we would still call it a cluster because it is coming out from a cluster with specific population. So it is still a cluster epidemic we are trying to deal with. It is in, of course, in various geographic location, but we are managing that ལགས. Now, one thing that we are looking at is, because of this cluster, has other areas been, has the virus gone outside of this cluster? So this is where we will strategize in terms of whether we do a community screening, which means screening everyone, every household like we did in Phuentsholing, or whether we will do a randomized sampling and see. So for that, we would require at least 24 hours to really assess the risks. And after 24 hours, we would know actually what is the risk ལགས. Between 24 to 48 hours, we should be fairly confident enough to gauge the risks of this epidemic and then really look at the coverage and the extent. And that will determine our next action ལགས། What kind of action we will take will be contingent upon how widespread the infection is and how well it is contained. That will determine our strategy ཟེར་ཞུ་ནི་ལགས། Now, in the Gelephu case, of course, as you all know, Gelephu, this morning we had a positive case in Gelephu, a frontliner, and we are assessing the case, and so far everybody who is connected to the index case has been negative. And I am a big believer that along the borders ལགས, along the borders, the compliance towards basic use of PPE such as face mask, hand washing, shield has been amazingly good ལགས. So I hope and pray that this would have had certain impact on preventing the virus from being easily transmitted. Because people who are there in the frontliners, the compliance to the basic PPE that we have been advocating has been fairly well ལགས. So we also feel this could be one factor. But again, we are not ruling out having multiple cases in Gelephu. So for which we will again, like I said, assess the risks within 24 to 48 hours, and then we will know ལགས, that what is the extent of this transmission. So that way, given that it is a national lockdown, we have the greatest of the advantage because I think there is minimal movement of people. So that gives us enough time to plan and implement our intervention ཟེར་ཞུ་ནི་ལགས། Now, in terms of if we have to do a community surveillance, scan whole of Gelephu, all that, then that will be contingent upon our assessment. And even if we have to do, we have all the teams ready, mobilized and ready to go ཟེར་ཞུ་ནི་ལགས། ད་ལྟོ simultaneously we are having the highway sweeping, what we call, recognizing that there is a higher risk in Phuentsholing, we have planned to sweep along all the highways ལགས. So basically every member of the household is being tested along the highways ལགས. And then we will look at that data, and that will give us fairly a good evidence of what is the extent of transmission ཟེར་ཞུ་ནི་ལགས། So Gelephu case, of course, was, the person was symptomatic. So they came to the clinic, flu clinic, and this is where again we would like to plead the public that during the time of lockdown, if you are symptomatic, meaning if you have fever, dry cough, congestion, chest, throat pain, loss of smell, all that, we would encourage people to please come forward and seek medical help immediately ལགས. All our flu clinics are open. We have 50 flu clinics. All our health facilities are open. So you can go to any of the health facilities. All our health facilities are equipped with antigen testing, which means you can test right away and be able to provide result then and there. So these are services that are available for the public, and we encourage public to avail these services ཟེར་ཞུ་ནི་ལགས། ཨ་ནི་མ་ད་ལྟ་ད་ཨིན་ཊར་ཅིག་སྐོར་ལས་དྲི་བ་ཞུ་དགོ་པས། ཨ་ནི་ཕུན་ཚོགས་གླིང་ལས་ཀེསི་16་འདུག་པ་ལགས། ད་ལྟ་གི་དེ་ལས་ནཱ་ཧཱ་དང་ཐིམ་ཕུག་གི་བསྡོམས་ཀྱི་ཀེསི་ལྔ་འདུག་པ་ལགས། ཨིན་ཊར་གྱི། དེ་ཁོང་གི་ཨ་ནི་ཀེསི་ཨ་ནི་ཚུ་མ་ཡོད་ཚད་ཅིག་ག་དེ་སྦེ་ཐོན་ཏེ་ཨིན་ན་ལགས། ཁོང་ལུ་ཨ་ནི་དོ་འགྲུལ་གྱི་བཀག་དམ་མ་འབདཝ་ཨིན་ན། ཁོང་གི་ལམ་ལུགས་ལུ་ལག་ལེན་མ་འཐབ་ཨིན་ན། ཁོང་གི་ཏེ་ཨ་ནི་འདི་ད་རེས་ཉེན་ཁ་སྦོམ་སྦེ་ར་འདུག་པ་ལགས། ཁོང་གིས་ད་ནི་ག་དེ་སྦེ་འབདཝ་ཨིན་ན། དེ་ལས་ད་ལས་ཕར་ཁོང་གིས་འདི་ཁོང་ལུ་ཨ་ནི་ག་དེ་སྦེ་གཞུང་གི་ཁ་ཐུག་ལས་ག་དེ་སྦེ་གཟིགས་ནི་ཨིན་ན། ཨ་ནི་དྲི་བ་གཅིག་ཨ་ནི་ཨིན་ལགས། ཏེ་དྲི་བ་གཉིས་པ་འདི་ད་ལྟོ་མ་པ་ཆ་རོགས་ཅིག་གིས་སླབ་དེ་མ་པ་ཨ་ནི་ད་ལོག་ཌའུན་འདི་ད་རུང་ད་ཏིག་ཏིག་ཅིག་ནཱ་ལུ་ཕུག་གི་ད་ལྟོ་གསུངས་མ་གསུངས་ལགས། ད་ལྟོ་མར་ལས་གནས་ཚུལ་འོང་འོང་ག་མེད་པ་ལགས། ད་ཀེསི་ག་དེམ་ཅིག་འོང་ལགས། མ་པ་ད་ལས་ཕར་ད་རུང་ལོག་ཌའུན་འདི་ད་རུང་ཉིནམ་ག་དེམ་ཅིག་འབད་རུང་ཧབ་ཏ་ཧབ་ཏ་སྦེ་འགྱོ་ནི་ཨིན་ན། ཏེ་ཨ་ནི་གི་སྐོར་ལས་ཨ་ཙི་ཅིག་ནཱ་གིས་གསུང་ཚུགས་པ་ཅིན་ཡང་འབདན་ས་གོ་ལས་ཕར་ས་གོ་ལ་ལུ་ཨ་ནི་ཕུན་ཚོགས་གླིང་གསུམ་ཁོང་ལོག་ཌའུན་སྦེ་བཞག་སྟེ་གཞན་ཁ་ལས་ཚུར་ཨ་ཙི་སྒོ་ཕྱེ་སྦེ་ཡང་སུ་ད་ནི་གི་མནོ་བསམ་ཡོད་པ་ཅིན་ལགས། དྲི་བ་གཉིས། ལགས་ལགས། ད་ང་བཅས་ར་ནད་གཞི་མ་ཌན་ཊག་དང་ཨིམ་ཊར་ནང་ལས་ཐོན་མི་གི་སྐོར་ལས་ཨིན་པས། ཏེ་རོགས་འདི་འགྲོ་འགྲུལ་ བཀག་དམ་ལག་ལེན་མ་འཐབ་པའི་གི་མ་འཐབ་ནི་འདི་གིས་འདི་ཐོན་སོཔ་མེན་ན་ཟེར་བའི་གི་དྲི་བ་ཨིན་མས་ལགས། ཏེ་འདི་དེ་སྦེ་མེན་སྨོ་ཟེར་མནོཝ་མས་ལགས། ག་ཅི་སྨོ་ཟེར་བ་ཅིན་ཡང་རུང་ང་བཅས་ཀྱི་ནད་གཞི་གི་གནས་སྟངས་བལྟཝ་ད་ནད་གཞི་མར་སྡོད་སྡོདཔ་འོང་། དེ་ལས་རུང་འགྲོ་འགྲུལ་བཀག་དམ་འདི་ག་ར་གིས་ཁོང་ག་ར་གིས་ཏེ་ལེགས་ཤོམ་སྦེ་ར་ལག་ལེན་འཐབ་སྟེ་གི་འདུག་ཟེར་ཞུ་ནི་ལགས། ཏེ་རུང་ཁོང་ར་ང་བཅས་དང་གཅིག་ཁར་ཡང་ཏེ་ག་དེ་དྲག་དྲག་ཏེ་ཨིང་སྐད་ནང་འབད་བ་ཅིན་ཀོ་པ་རེ་ཤཱན་ཟེར་ང་བཅས་ཀྱིས་ཕར་འགྱོ་བརྟག་དཔྱད་འབད་ད་ག་ར་ཏེ་ང་བཅས་ཀྱིས་འབད་ཡི་ཟེར་ཞུ་ནི་ལགས། ད་འདི་དང་འདྲཝ་སྦེ་ཏེ་རུང་ད་ནཱ་ལྷོད་ཞིནམ་ལས་ཏེ་ང་བཅས་ར་གི་རྒྱལ་ཁབ་ནང་གི་མི་ངོམ་ཨིན་པས། ཏེ་ང་བཅས་ཀྱིས་ཏེ་ང་བཅས་ཨ་རྟག་ང་བཅས་ར་འབྲུག་པའི་མི་ངོམ་ལུ་ག་དེ་འབད་དོ་བཟུམ་སྦེ་ར་ཏེ་སྒྲིག་གཞི་འདི་ཨ་ནེ་སྦེ་ར་ཡར་འགྱོ་ཟེར་ཞུ་ནི་ལགས། གསོ་བའི་ལྷན་ཁག་ལས་ཏེ་སྒྲིག་གཞི་སོ་སོ་སྦེ་སྒྲིག་སྟེ་གི་མེད་ཟེར་ཞུ་ནི་ལགས། ཏེ་ང་བཅས་ར་ནཱ་ལས་ཏེ་ནད་འབུབ་ཐོབ་མི་གི་མི་ངོམ་ཅིག་ཡོད་པ་ཅིན་འདི་དང་བསྟུན་བསྟུན་མི་གི་སྒྲིག་གཞི་ཡོད། ནད་འབུབ་འདི་མི་སྡེ་ནང་ལས་ཐོན་སོང་པ་ཅིན་འདི་དང་བསྟུན་བསྟུན་མི་གི་སྒྲིག་གཞི་ཅིག་ཡོད། ནད་འབུབ་འདི་ང་བཅས་ར་ཀོ་རན་ཊིན་ཟུར་བཞག་ལས་ཐོན་སོང་པ་ཅིན་འདི་དང་བསྟུན་བསྟུན་མི་གི་སྒྲིག་གཞི་ཅིག་ཡོད། ཏེ་ཨ་ནི་སྒྲིག་གཞི་འདི་ཚུ་དང་འཁྲིལ་ཏེ་གི་ར་ལག་ལེན་འཐབ་འོང་ཟེར་ཞུ་ནི་ལགས། ད་ང་བཅས་ར་འགྲོ་འགྲུལ་བཀག་དམ་ཡངས་ཆག་འབད་ནི་འདི་འབད་བ་ཅིན་ཏེ་ང་བཅས་རྩ་བ་ར་ཏེ་ང་བཅས་ད་ཅི་གོང་ལུ་ཞུ་དོ་བཟུམ་སྦེ་ཨིན། འདི་ང་བཅས་ར་གི་ཏེ་ཉེན་ཁ་དང་འཁྲིལ་ཏེ་གི་ཡར་འགྱོ་ཟེར་ཞུ་ནི་ལགས། ད་ད་ལས་ཕར་འབད་བ་ཅིན་ཏེ་ང་བཅས་ར་ཉིནམ་རུང་མཁས་མཆོག་འདི་ཚུ་གིས་འབད་བ་ཅིན་ཉིནམ་21་འདི་གི་ནང་འཁོད་ནང་ལུ་ད་ཨིང་སྐད་ནང་འབད་བ་ཅིན་ང་བཅས་ར་ཌི་ཟིས་ཀྱི་ཨིན་ཀིའུ་བེ་ཤཱན་ཟེར་སླབ་མས་ལགས། ཨིན་ཀིའུ་བེ་ཤཱན་འདི་ཏེ་ད་WHO་གིས་འབད་བ་ཅིན་ཏེ་ནད་འབུབ་འདི་གཟུགས་ཁར་འོང་ཞིནམ་ལས་ཏེ་འདི་ནང་ལས་ནི་རྟགས་མཚན་སྟོན་ནི་གི་འདི་ཉིནམ་འདི་14་མས་པ་ལགས། ད་ཨ་ནི་འབདཝ་ད་ཉིནམ་21་གི་ནང་འཁོད་ནང་འབད་བ་ཅིན་ཏེ་ང་བཅས་ཀྱིས་ཨ་ཙི་ལེགས་ཤོམ་སྦེ་ཧ་གོ་ཟེར་བའི་གི་ཨ་ནི་འདུག་ལགས། སྒྲིག་གཞི་འདུག། ད་ང་བཅས་ར་རྒྱལ་ཁབ་ནང་ལྷོད་པའི་སྒང་ལས་འདི་ང་བཅས་ར་ཨ་ཙི་མ་འདྲཝ་ཨིན་ཟེར་ཞུ་ནི། ག་ཅི་སྨོ་ཟེར་བ་ཅིན་ང་བཅས་ཀྱི་དམིགས་ཡུལ་འདི་མི་འདྲ་ལགས། ང་བཅས་ཀྱི་རྒྱལ་ཁབ་ཀྱི་དམིགས་ཡུལ་འདི་ག་ཅི་སྨོ་ཟེར་བ་ཅིན་ཏེ་མི་དབང་མངའ་བདག་རིན་པོ་ཆེ་གིས་ཨ་རྟག་ར་གསུང་དོ་བཟུམ་སྦེ་ང་བཅས་ར་གི་རྒྱལ་ཁབ་ཀྱི་དམིགས་ཡུལ་འདི་ག་དེ་དྲག་དྲག་ཅིག་བཀག་ཐབས་འབད་ནི་འདི་དང་ག་དེ་དྲག་དྲག་ཅིག་ང་བཅས་ཀྱིས་ཀོན་ཊེན་འབད་ནི་འདི་ལགས། འཕེལ་མ་བཅུག་ནི་སྦེ། ཏེ་དེ་ཅིག་སྦེ་མི་སྡེ་ནང་ལས་ཐོན་ཏེ་གི་མཐོང་རུང་ར་ཏེ་ང་བཅས་ཀྱི་དམིགས་ཡུལ་འདི་ཏེ་ང་བཅས་ར་མི་ངོམ་གཅིག་ལུ་ཡང་ཏེ་ཤི་རྐྱེན་འབྱུང་མ་བཅུག་ཟེར་བའི་གི་དམིགས་ཡུལ་ཨིན་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཏེ་རོགས་ཀྱིས་གཅིག་འབད་ས་ང་བཅས་ཀྱིས་གཉིས་འབད་དོ་ལགས། ད་ལྟོ་རོགས་ཀྱིས་འཛམ་གླིང་ནང་ལུ་དཔེ་སྟོན་བཏུབ་པའི་གི་སྒྲིག་གཞི་གཅིག་འབད་བ་ཅིན་ང་བཅས་ཀྱིས་དེ་བ་ལྷགཔ་སྦེ་ཏེ་གཉིས་གཉིས་གསུམ་གསུམ་རེ་འབད་དོ་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ང་བཅས་ར་རྒྱལ་ཁབ་ཆུང་ཀུ་ཅིག་སྦེ་མི་སྟོབས་གནམ་མེད་ས་མེད་མེད། འབདཝ་ད་ལུ་མི་གཅིག་ལུ་ར་རྐྱེན་བྱུང་སྟེ་གི་འབད་རུང་ར་ཏེ་ང་བཅས་ར་རྒྱལ་ཁབ་ནང་ག་ར་ཡང་ང་བཅས་ར་ག་ར་ཀ་ནེག་ཊེཌ་ལགས། ཨ་ནི་འབད་ནི་འདི་གིས་ཏེ་ང་བཅས་ཀྱི་དམིགས་ཡུལ་འདི་ཨ་ཙི་མི་འདྲ་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཏེ་ང་བཅས་ཀྱི་ད་ང་བཅས་གསོ་བའི་ལྷན་ཁག་གི་ཧོངས་ལས་འདི་ག་དེ་དྲག་དྲག་ཅིག་ད་ད་ལྟོ་རྫོང་ཁག་21་ནང་ལུ་འགྲོ་འགྲུལ་བཀག་དམ་རྐྱབ་སྟེ་གི་ཡོད། ཏེ་ཡངས་ཆག་བཏང་པ་ཅིན་ག་ཏེ་བཏང་པ་ཅིན་དྲག་ནི་མས་ག། ག་དེ་སྦེ་འབད་བ་ཅིན་དྲག་ནི་མས་ག། འདི་ང་བཅས་གསོ་བའི་གི་ལྷན་ཁག་གི་ཧོངས་ལས་སྒྲིག་གཞི་ཀྲིག་ཀྲི་འདི་དང་བསྟུན་མི་གི་ཏེ་ང་བཅས་ར་མི་སྡེ་ནང་ལུ་མི་གི་མི་ཚེ་གི་ཞབས་ཏོག་འདི་ཕུལ་དགོ་པས་ལགས། ཏེ་ཞབས་ཏོག་གི་ཐོག་ལས་འདི་ཚུ་གི་སྒྲིག་གཞི་ཀྲིག་ཀྲི་སྦེ་ཏེ་ང་བཅས་ར་མི་རྗེ་བློན་ཆེན་གྱི་ཡིག་ཚང་གི་ཐོག་ལས་སྦེ་ཏེ་འདི་ཚུ་ཕྱག་ལཱ་གནང་སྟེ་ར་ཡོད་ཟེར་ཞུ་ནི་ལགས། The Framework for Lockdown and Unlocking ཟེར་སླབ་མས་ལགས། ཨིང་སྐད་ནང་འབད་བ་ཅིན། ཏེ་ཨ་ནི་འདི་ད་ལོག་ཌའུན་འགྲོ་འགྲུལ་བཀག་དམ་འདི་ཡངས་ཆག་ད་འོངམ་ད་ལུ་ག་དེ་སྦེ་འོང་ནི་ཨིན་ན་ཤུལ་ལས་མི་ངོམ་གིས་ཤེས་ནི་ཧ་གོ་ནི་གི་དོན་ལས་ལགས། དེ་ལས་ཡངས་ཆག་འབདཝ་ད་ག་དེ་སྦེ་འབད་ནི་ཨིན་ན། ད་ཨ་ནི་འདི་ཚུ་ང་བཅས་ར་གསོ་བའི་གི་སྒྲིག་གཞི་རྐྱངམ་ཅིག་གིས་མི་བཏུབ་པས། ག་ཅི་སྨོ་ཟེར་བ་ཅིན་ང་བཅས་ར་ནཱ་འཛོམས་མི་ག་ར་གིས་ཤེས་ལགས། ང་བཅས་འདི་ཚེ་འགྲོ་འགྲུལ་བཀག་དམ་འབདཝ་ཐོན་ལས་གསོ་བའི་གི་ཞབས་ཏོག་འདི་གནམ་མེད་ས་མེད་མེནམ་ལ་ལུ་སབ་ཇི་མ་ཐོབ་ལོ། ཆུམ་མ་ཐོབ་ལོ། མར་ཁུ་མ་ཐོབ་ལོ། ལྷམ་གྱི་པོ་ལིཤ་ནང་ག་མ་ཐོབ་ཟེར་མི་གི་ཏེ་བརྒྱུད་འཕྲིན་འདི་ཚུ་ཡང་བཏང་སྟེ་ཧར་ཧུར་བཏང་ཨ་ནི་སྦེ་འགྱོ་ཡི་ལགས། ད་ཨ་ནི་འབད་ནི་འདི་གིས་ཤུལ་ལས་དེ་ཅིག་སྦེ་འབད་དགོ་པ་ཅིན་ཏེ་ང་བཅས་ར་ལུ་སྒྲིག་གཞི་ཅིག་ལེགས་ཤོམ་སྦེ་ཡོད། དེ་ལས་གསོ་བའི་གི་ལྷན་ཁག་གི་ཧོངས་ལས་འདི་ང་བཅས་ཀྱི་ཧོངས་ལས་འདི་ནད་འབུབ་འདི་གི་ཉེན་ཁ་འདི་ཏེ་ང་བཅས་ཀྱིས་བརྟག་དཔྱད་འབད་ནི་ཨིན་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ད་ས་གོ་ག་ཏེ་ལས་ཐོན་ས་ཅིག་ནང་ལུ་ག་དེ་སྦེ་ཐོན་དེས་ག་ག་ཏེ་ལས་ཐོན་དེས་ག་འདི་ང་བཅས་ལུ་གནམ་མེད་ས་མེད་ཁག་ཆེ་ལགས། ཏེ་འདི་དང་འདྲཝ་སྦེ་ས་གོ་ནང་ལུ་ང་བཅས་ཀྱིས་ད་ང་བཅས་དཔེ་སྦེ་ཞུ་བ་ཅིན་ད་དཔེར་ན་དགེ་ལེགས་ཕུག་འདྲཝ་ཅིག་འབད་བ་ཅིན་ད་རིས་ང་བཅས་ཡང་ནཱ་བུ་ང་བཅས་གསོ་བའི་ལྷན་ཁག་ནང་བྱོན་པ་ཅིན་ཏེ་ང་བཅས་ནཱ་བུ་གིས་མཁྱེན་ཚུགས་ལགས། ང་བཅས་ཀྱི་གསོ་བའི་ལྷན་ཁག་གིས་སྦེ་ད་དགེ་ལེགས་ཕུག་ལུ་དེ་ཅིག་སྦེ་ད་ལོག་ཌའུན་དགེ་ལེགས་ཕུག་རྐྱངམ་ཅིག་ལོག་ཌའུན་འབད་དགོ་པ་ཅིན་དེ་ནང་ལུ་མི་ངོམ་རྒན་རྒས་ག་དེམ་ཅིག་འདུག་ག། ནད་གཞི་ཡོད་མི་ག་དེམ་ཅིག་འདུག་ག། དེ་ཟུར་བཞག་འབད་དགོ་པའི་མི་ག་དེམ་ཅིག་འདུག་ག། ཨ་ནི་མི་ངོམ་རེ་རེ་གི་མིང་དང་སྦྲགས་ཏེ་གི་སྦེ་བརྒྱུད་འཕྲིན་ཨང་གྲངས་དང་སྦྲགས་ཏེ་གི་སྦེ་ཏེ་ང་བཅས་ལུ་ཐོ་ཡོད་ཟེར་ཞུ་ནི་ལགས། ཏེ་དེ་ཅིག་སྦེ་གདམ་དགོ་པ་ཅིན་ཏེ་ང་བཅས་ཀྱིས་ང་བཅས་ར་གི་ཧོངས་ལས་འདི་ག་དེ་དྲག་དྲག་ཅིག་ཏེ་གྲ་སྒྲིག་འབད་དེ་ཡོད་ཟེར་ཞུ་ནི་ལགས། ད་ད་ཅི་གོང་ལུ་ཞུ་དོ་བཟུམ་སྦེ་གསོ་བའི་ལྷན་ཁག་གི་གྲ་སྒྲིག་འདི་རྐྱངམ་ཅིག་མེན། ཏེ་འདི་དང་འདྲཝ་སྦེ་ང་བཅས་ར་མི་སྡེ་གི་ཞབས་ཏོག་གི་གྲ་སྒྲིག་འབད་དགོ་པས་ལགས། སོ་ཨ་ནི་འབདཝ་ད་ཨ་ནི་འདི་ཚུ་ག་ར་གཅིག་ཁར་སྦེ་ཏེ་བསྡོམས་ཏེ་གི་སྦེ་ཏེ་རུང་མི་རྗེ་བློན་ཆེན་གྱི་ཡིག་ཚང་གིས་སྦེ་ཏེ་སྐུ་མགྲོན་འཐབ་སྟེ་ཡོད་ཟེར་ཞུ་ནི། I have two questions, sir. Will Bhutanese, like, COVID patient participate for the vaccine trial in India? And what are the government plans to reduce the infection risks and severe condition for the vulnerable sections of the society that include comorbidity and elderly people? Thank you. ལགས་ལགས། ད་ང་བཅས་དྲི་བ་དང་པ་འདི་ང་བཅས་ར་ཁབ་འདི་མས་ལགས། བཀག་ཐབས་ཀྱི་ཁབ་འདི་ལགས། ཨིང་སྐད་ནང་འབད་བ་ཅིན་ཝེག་སིན་ཟེར་སླབ་མས་ལགས། ཏེ་ད་ལྟོ་མི་ངོམ་གྱི་དོན་ལས་ཞུ་བ་ཅིན་ཏེ་ང་བཅས་ར་ད་ལྟོ་ནད་གཞི་ཀོ་རོ་ན་བཱའི་རཱསི་གི་ཝེག་སིན་འདི་ད་ལྟོ་འཛམ་གླིང་ནང་མ་ཐོན་ཟེར་ཞུ་ནི། ད་འཛམ་གླིང་ནང་འབད་བ་ཅིན་ཁོང་གསུམ་དེ་ཅིག་འདུག། འདི་ད་ཨིང་སྐད་ནང་འབད་བ་ཅིན་ཐི་རི་ཕེསི་ཕི་ནིཤ་འབད་སྦེ་ཏེ་ད་ཧ་ལམ་ཏེ་རེ་ཌི་ད་བཙུགས་ཆོག་པའི་གི་ཨ་ནི་སྦེ་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་འདི་ནང་ལུ་ང་བཅས་ར་བཅའ་མར་གཏོགས་ནི་ཡོད་ལགས། རྒྱལ་ཁབ་མང་ཤོས་ཀྱིས་བཅའ་མར་གཏོགས་པས་ལགས། འདི་ནང་ལུ་ད་ཚར་གཅིག་ག་དེ་སྦེ་ཕན་མས་ག། ཡང་ང་བཅས་ར་མི་ངོམ་ཕྱི་གླིངཔ་ཅིག་ལུ་རྐྱབ་ད་དང་ང་བཅས་ར་འབྲུགཔ་ཅིག་ལུ་རྐྱབ་ད་ཨ་ཙི་ཙི་མ་འདྲཝ་ཅིག་སྦེ་ཨ་ནི་འགྱོ་འོང་པ་ལགས། ཨ་ནི་ནང་ལུ་ཏེ་ང་བཅས་ར་དང་པ་ར་བརྟག་དཔྱད་འབད་ནི་འདི་མས་ལགས། ཝེག་སིན་གྱི་ཊ་རའིལ་ཟེར་སླབ་མས། ཀི་ལི་ནི་ཀཱལ་ཊ་རའིལ་ཟེར། ཨ་ནི་ནང་ལུ་ང་བཅས་འབྲུག་རྒྱལ་ཁབ་བཅའ་མར་གཏོགས་ནི་འདི་འདི་མ་པ་འདི་ཟེར་མི་རྗེ་བློན་ཆེན་གྱིས་གསུངས་ནུག། ང་བཅས་ཀྱིས་བཅའ་མར་གཏོགས་ནི་གི་སྤྲོ་བ་ཡོད་ཟེར་ཏེ་ང་བཅས་ར་ཁྱིམ་ཚང་རྒྱལ་ཁབ་ཨིན་ཌི་ཡ་ལུ་ཏེ་ང་བཅས་བཅའ་མར་གཏོགས་ནི་གི་སྤྲོ་བ་ཡོད་ཟེར་ང་བཅས་ཀྱིས་ཡིག་ཐོག་ནང་ར་ཕུལ་ཚར་ཡི། ཏེ་ང་བཅས་ར་ཏེ་ཕྱི་རྒྱལ་བློན་པོ་གིས་སྦེ་འགོ་འདྲེན་འཐབ་སྟེ་གིས་སྦེ་ཡོད་ཟེར་ཞུ་ནི་ལགས། ད་འདི་དང་འདྲཝ་སྦེ་ང་བཅས་ར་མི་ངོམ་མང་ཤོས་ཅིག་གིས་ག་ཅི་ཧ་གོ་དགོཔ་སྨོ་ཟེར་བ་ཅིན་ད་ལྟོ་ང་བཅས་འགོ་དང་པ་ཀོ་རོ་ན་བཱའི་རཱསི་འདི་ཐོནམ་ད་ལུ་ཏེ་ང་བཅས་ར་གིས་བརྟག་དཔྱད་འབད་ནི་གི་ཅ་ཆས་འདི་ཚུ་ཨ་ནི་འདི་ཚུ་ཡང་ཐོབ་ནི་གི་ཏི་རུ་ཡོད་རུང་ར་ཐོབ་ནི་གི་གནམ་མེད་ས་མེད་ལཱ་ཁག་སྦེ་ཡོད་ལགས། ད་ལྟོ་ཡང་ཧ་ལམ་གནས་སྟངས་ཨ་ནི་སྦེ་ར་ཡོད་ཟེར་ཞུ་ནི། ད་མང་ཤོས་ཅིག་རྒྱལ་ཁབ་མང་ཤོས་ཅིག་ནང་ལུ་ལོ་ཇ་པཱན་ལོ་ཀོ་རི་ཡ་ལོ་ཟེར་མི་འདི་ཚུ་ནང་ལས་ཕར་སེ་ཀེནཌ་ཝེབ་ཟེར། ད་དང་པ་གི་འདི་སངས་ད་གཉིས་པ་འདི་འོང་དེས་པ་ལགས། ཨ་ནི་འབདཝ་ལས་དོ་རུང་ཨ་ནི་ཅ་ཆས་མ་ཐོབ་ནི་གི་ཏེ་ཉེན་ཁ་འདི་ཡར་ཡར་ཡར་སོ་ཡར་སོ་ཡོད་ཟེར་ཞུ་ནི་ལགས། ད་འདི་དང་འདྲཝ་སྦེ་ང་བཅས་ར་གིས་དེ་ཅིག་སྦེ་ཁབ་འདི་ཐོན་འོང་སྟེ་གིས་འབད་རུང་ཏེ་ཁབ་འདི་ག་གིས་འཐུང་འོང་ག་ག་དེ་སྦེ་འཐུང་འོང་ག་ཏེ་ཨ་ནི་འདི་ཚུ་ཡང་གནམ་མེད་ས་མེད་ཏེ་ང་བཅས་གསོ་བའི་ལྷན་ཁག་གི་ཧོངས་ལས་ཏེ་ང་བཅས་ཀྱིས་ད་ལྟོ་སྒྲིག་གཞི་འདི་ཚུ་སྒྲིག་སྟེ་གིས་ཡོད་ཟེར་ཞུ་ནི་ལགས། དཔེ་སྦེ་ཞུ་བ་ཅིན་ང་བཅས་ར་Global Alliance for Vaccine ཟེར་ག་བི་ཟེར་འདུག་ལགས། ཏེ་Gavi will ensure ང་བཅས་ར་20%ཨ་ནི་འཛམ་གླིང་གི་ཏེ་བཀག་ཐབས་ཀྱི་ཁབ་ནད་གཞི་བཀག་ནི་གི་ཁབ་ཀྱི་ཚོགས་ཆུང་བཟུམ་ཅིག་ཨིན་པས་ལགས། ཨ་ནི་གིས་འབད་བ་ཅིན་ཏེ་རྒྱལ་ཁབ་ག་ར་ནང་ལུ་འཛམ་གླིང་ནང་ལུ་འདྲ་མཉམ་གྱི་ཐོག་ལས་སྦེ་ཏེ་ཁོང་གིས་ཏེ་ཁབ་འདི་ཕུལ་ནི་ཨིན་ཟེར་མས་ལགས། དེ་འབདཝ་ལུ་ཕུལཝ་ད་ལུ་དཔྱདཔ་ད་ལུ་དང་པ་ཕུལཝ་ད་ལུ་ཏེ་མི་ངོམ་ང་བཅས་ར་གི་མི་སྟོབས་ནང་ལས་མི་ངོམ་བརྒྱ་ཆ་འབད་བ་ཅིན་བརྒྱ་ཆ་20་ལུ་རྐྱངམ་ཅིག་ཏེ་ཨ་ནེམ་ཅིག་ཕུལ་ཚུགས་ཟེར་མས་ལགས། ད་ཨ་ནི་འདི་ང་བཅས་ཨིང་སྐད་ནང་སླབ་པ་ཅིན་གེ་རན་ཊི་འདི་མས་པ་ལགས། ད་ང་བཅས་ར་གསོ་བའི་ལྷན་ཁག་གི་ཧོངས་ལས་སྒྲིག་གཞི་ནང་ག་ཅི་ཡོད་ཟེར་བ་ཅིན་ད་དེ་ཅིག་སྦེ་ཨ་ནི་20%ཨ་ནི་བརྒྱ་ཆ་20་འདི་ང་བཅས་ལུ་ཁབ་འདི་ཐོབ་པ་ཅིན་ཨ་ནི་མི་ངོམ་ག་དང་ག་གིས་ཐོབ་དགོཔ་ཨིན་ན། ཨ་ནི་གི་སྒྲིག་གཞི་འདི་ཚུ་ཏེ་ང་བཅས་ཀྱིས་ད་ལྟོ་སྒྲིག་དོ་ཟེར་ཞུ་ནི་ལགས། ད་ཨ་ནི་བརྒྱ་ཆ་20་འོང་པ་ཅིན་ཨ་ནི་མི་ངོམ་ནི་ཏིག་སྦེ་ག་ལུ་བྱིན་དགོཔ་ཨིན་ན། ད་རུང་འཛམ་གླིང་གི་ཁྱད་ཆོས་དང་འཁྲིལ་བ་ཅིན་ཏེ་ཨ་ནི་འདི་མང་ཤོས་ཅིག་ཧེ་མ་ར་ཨང་དང་པ་ནང་འདི་ཏེ་ང་བཅས་ར་གསོ་བའི་གི་ལས་བྱེདཔ་གསོ་བའི་གི་ཕྱག་ལཱ་གནང་མི་འདི་ཚུ་ front liners, doctor, nurses འདི་ཚུ་ཨ་ནི་འདི་ཚུ་ལུ་བྱིན་དགོ་ཟེར་མས་ལགས། ད་གཉིས་པ་འབད་བ་ཅིན་ཏེ་ང་བཅས་ར་རྒན་རྒས་ནད་གཞི་ཡོད་མི་འདི་ཚུ་ལུ་ཏེ་ཁོང་ལུ་ཐོབ་དགོ་ཟེར། ཏེ་ང་བཅས་ར་གསོ་བའི་ལྷན་ཁག་ནང་ར་བེག་སིན་གྱི་ཀོ་མི་ཊི་ཅིག་ཡོད་ལགས། ཚོགས་ཆུང་ཅིག་ཡོད་ལགས། ཁབ་ཀྱི་ཚོགས་ཆུང་ཞིབ་དཔྱད་འབད་མི། ཏེ་ཨ་ནི་འདི་ཚུ་གིས་ཏེ་ང་བཅས་ཀྱི་དེ་ཅིག་སྦེ་ང་བཅས་ར་རྒྱལ་ཁབ་ནང་ལུ་བརྒྱ་ཆ་20་དེ་ཅིག་ཐོབ་པ་ཅིན་ཏེ་ག་དང་ག་ལུ་ཐོབ་དགོཔ་ཨིན་ན། ཐོབ་ད་ལུ་ག་ལུ་ག་ལུ་བྱིན་ན་ག་དེ་སྦེ་བྱིན་ན་ཏེ་ཨ་ནི་འདི་ཚུ་གི་ལམ་ལུགས་སྲོལ་འདི་ཚུ་ཡང་ཏེ་ག་ར་ཁོང་གིས་སྒྲིག་སྟེ་གི་ཡོད་ཟེར་ཞུ་ནི་ལགས། Vulnerable population སྨོ། ལགས། ཨ་ནི་འདི་ད་ང་བཅས་ར་མི་དཀའ་ངལ་ཡོད་མི་སྐྱིད་སྡུག་ཕོག་མི་ཨ་ནི་མས་ལགས། ཏེ་ང་བཅས་ར་ད་རེས་ཕུན་ཚོགས་གླིང་བཟུམ་ཅིག་འབད་བ་ཅིན་ཏེ་ཧ་ལམ་བསྡོམས་ཏེ་གི་གཞན་མི་340་དེ་ཅིག་གི་རྩིས་འདུག་ལགས། ཨ་ནི་ད་ནད་གཞི་ཡོད་ཨ་ནི་འབད་མི་འདི་ཚུ། ཏེ་ཨ་ནི་འདི་ཚུ་ང་བཅས་ཀྱིས་ཁོང་དང་གཅིག་ཁར་འབྲེལ་བ་འཐབ་བརྒྱུད་འཕྲིན་བཏང་འབདཝ་ད་ཏེ་རུང་མང་ཤོས་ཅིག་ཏེ་རུང་ང་ར་བུ་ཚ་འདི་ཚུ་དང་གཅིག་ཁར་སྡོད་ནི་ག་ཏེ་མི་འགྱོ་ཟེར་སླབ་མི་ཐོན་ཡི་ལགས། ཏེ་ད་འགྱོ་ནི་ནི་ཏིག་སྦེ་ང་སྤོ་འགྱོ་ནི་བདག་འཛིན་འབད་མི་མེད་ཟེར་མི་འདི་ཚུ་ཏེ་རུང་ང་བཅས་ར་མི་དབང་མངའ་བདག་རིན་པོ་ཆེ་རྒྱལ་པོའི་གཟིམ་དཔོན་གྱི་ཨོ་ཕིསི་ནང་ལས་ཏེ་འགོ་འདྲེན་འདི་ཚུ་ག་ར་ཡར་སྐྱིད་སྡུག་གི་སྦེ་འཐབ་དོ་ཟེར་ཞུ་ནི་ལགས། ཏེ་ཨ་ནི་འབད་ནི་འདི་གིས་ང་བཅས་ར་རྒྱལ་ཁབ་ནང་འདི་ཏེ་མི་དབང་མངའ་བདག་རིན་པོ་ཆེ་ཞུ་ནི་འདི་གིས་གནམ་མེད་ས་མེད་སྟབས་བདེ་ཏོག་ཏོ་ཨིན་མས་ལགས། ག་ཅི་ཟེར་བ་ཅིན་ང་བཅས་ར་སྟབས་མ་བདེཝ་བདེཝ་བཅའཝ་ ཨ་ནི་ཨ་ལུ་མྱ་ངན་སངས་དོ་བཟུམ་སྦེ་ག་ར་ད་ལྟོ་མི་དབང་མངའ་བདག་རིན་པོ་ཆེ་གིས་གསུངས་ཏེ་ཡོད་ལགས། ཏེ་ང་བཅས་ར་མ་ཕུན་ཚོགས་གླིང་གི་འདི་ཚུ་རུང་ག་ར་ཏེ་ང་བཅས་ར་མི་དབང་མངའ་བདག་རིན་པོ་ཆེ་གི་སྐྱིད་སྡུག་ནང་ལུ་སྦེ་ཡོད་ཟེར་ཞུ་ནི། ཏེ་འདི་དང་འདྲཝ་སྦེ་ཏེ་ང་བཅས་རྫོང་ཁག་གི་གཞན་ཁ་ལས་ཕར་ཡང་ང་བཅས་ཀྱིས་ཐོ་བཀོད་མི་འདི་ཚུ་ཏེ་ང་བཅས་ཀྱིས་ཐོ་བཀོད་ཨེ་སེསི་འབད་ག་ར་ཞིབ་དཔྱད་འབད་ག་ར་འབད་ཚར་ཞིནམ་ལས་ཏེ་རུང་ང་བཅས་ར་རུང་རྒྱལ་པོའི་གཟིམ་དཔོན་ཨོ་ཕིསི་ནང་ལུ་སྦེ་ཕུལ་ཡི་ཟེར་ཞུ་ནི་ལགས། ལགས། ལགས་བཀའ་དྲིན་ཆེ་རིན་པོ་ཆེ། ད་གནད་དོན་གཉིས་ཀྱི་ཐོག་ལས་དྲི་བ་ཁག་དག་པ་ཅིག་ཞུ་དགོ་པས་ལགས། དང་པ་འདི་ད་ཁྲལ་ཁམས་ཅིག་ཁར་ང་བཅས་ནཱ་ལས་གསོ་བའི་ལས་བྱེདཔ་50་དེ་ཅིག་མར་ཕུན་ཚོགས་གླིང་བཏང་སྟེ་ཡོད་པས་ལགས། ད་ཨ་ནི་བཟུམ་སྦེ་ད་མར་ཕུན་ཚོགས་གླིང་གི་མཱསི་ཊེསི་ཊིང་འདི་མཇུག་བསྡུ་ཅི། ཏེ་དེ་འཕྲོ་ལས་ནཱ་ཐིམ་ཕུག་གི་ལྕགས་པོ་འབད་བ་ཅིན་ད་ཁོང་འདི་ཚུ་ཡང་ནཱ་གྲལ་ཁར་ཨ་ནི་ཁོང་འདི་ཚུ་འོང་ནི་མས་ལགས། ད་ཨ་ནི་བཟུམ་སྦེ་ད་ཁོང་འདི་ཚུ་ད་མར་ལས་མཇུག་བསྡུ་ཅི་ཐོན་རྒྱུ་ར་ཨ་ནི་ནཱ་ལྕགས་པོ་འབད་བ་ཅིན་ད་ཁོང་འདི་ཚུ་ཨ་ནི་ཟུར་བཞག་ཁང་ནང་ལུ་དུས་མང་པོ་སྦེ་ཨིན་ན། ད་ག་དེམ་ཅིག་སྦེ་དུས་མང་པོ་ཅིག་ད་ལྟོ་འབད་བ་ཅིན་ཉིནམ་11་སྡོད་དེ་འདུག་པ་ལགས། གསོ་བའི་ལས་བྱེདཔ་འདི་ཚུ། ད་ག་དེམ་ཅིག་སྦེ་དུས་མང་པོ་འབད་བ་ཅིན་ད་ཁོང་ནཱ་ལུ་ད་ཊེསཊ་འབདཝ་ད་ལུ་ད་ཁོང་ཉེན་སྲུང་དང་ལྡན་སྦེ་ཡོད་ཟེར་ངེས་གཏན་ག་དེ་སྦེ་ཡོདཔ་ཨིན་ན་ལགས། ད་གནད་དོན་གཉིས་པ་འདི་ད་ཨ་ནི་ནད་ཡམས་འདི་ཨ་ཙི་ཡུན་རིངམོ་སྦེ་སྡོད་ནི་འདི་ཨ་ནི་འབདཝ་ད་ད་རུང་སེ་ཀེནཌ་ཝེབ་ལུ་འོང་ནི་གི་ཉེན་ཁ་ནང་ཚུད་པ་ད་ད་གསོ་བའི་ལྷན་ཁག་གིས་ད་སེ་ཀེནཌ་ཝེབ་ཀྱི་དོན་ལུ་གྲ་སྒྲིག་འདི་ཚུ་རྐྱབ་དོ་ཟེར་དེ་སྦེ་གོ་ཡི། ད་ཨ་ནི་བཟུམ་འབདཝ་ད་དང་པ་ར་ད་ཨ་ནི་ཀོ་བིཌ་ཐེངས་གཉིས་པ་འདི་ལགས་སེ་ཀེནཌ་ཝེབ་འདི་བཀག་མ་ཚུགས་ཅི་ཨིན་ན་ལགས། ད་ག་དེམ་ཅིག་སྦེ་བཀག་མ་ཚུགས་པ་ཅིན་ད་གསོ་བའི་ལྷན་ཁག་གིས་གྲ་སྒྲིག་འདི་ཚུ་ག་དེ་སྦེ་ར་འབད་དེ་ཡོད་ག་ལགས། ད་དྲི་བ་གསུམ་པ་འདི་ད་ག་དེམ་ཅིག་སྦེ་ད་ཨ་ནི་བཀག་མ་ཚུགས་པར་ད་འོང་ད་སེ་ཀེནཌ་ཝེབ་འདི་ནང་ལྷོད་སོངམ་འདྲཝ་ཅིག་འབད་བ་ཅིན་ད་གདོང་ལེན་ག་དེ་འབད་ནི་ཨིན་ན་ལགས། ད་སོ་སོ་མང་གིས་ཡང་ཝེག་སིན་འདི་ཐོན་འོང་ཟེར་ཨ་ནི་འབད་བ་ཅིན་བློ་བདེ་དོ་བཟུམ་ཅིག་མཐོང་། ད་ཨ་ནི་བཟུམ་འབདཝ་ད་ང་བཅས་ཡང་དེ་སྦེ་ཨིན་ན་ཡང་ཅིན་ཏེ་ཕཱསཊ་ཝེབ་དང་ཅིག་ད་རུང་སེ་ཀེནཌ་ཝེབ་ཀྱི་དོན་ལུ་བཅའ་སྒྲིག་མ་འདྲཝ་ཅིག་ར་རྐྱབ་སྟེ་ཡོད་ན་ཨ་ནི་ཅིག་གསུངས་ཟེར་བ་ཅིན་བཀའ་དྲིན་ཆེ་ལགས། ལགས། ལགས་ལགས། དྲི་བ་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་གེ། ད་ང་བཅས་ར་གི་གསོ་བའི་གི་ལས་བྱེདཔ་ལང་ག་མ་ལང་ག་གི་ཚ་གྱང་ཨིན་མས་ཟེར་ཞུ་ནི་ལགས། ཏེ་ད་ཨ་རྟག་ང་སླབ་དོ་བཟུམ་སྦེ་ཨིན་ལགས། གནམ་མེད་ས་མེད་མགྱོགས་མགྱོགས་ཤོར་ར་སྦེ་ཡོད་ག་ཟེར་བ་ཅིན་མེད། དེ་འབདཝ་ང་བཅས་ར་རྒྱལ་ཁབ་ལུ་ལངམ་ཅིག་ཡོད་ག་ཟེར་བ་ཅིན་འདི་ང་བཅས་ག་ར་གྲ་སྒྲིག་འབད་དེ་ཡོད་ཟེར་ཞུ་ནི་ལགས། ད་འདི་དང་འདྲཝ་སྦེ་ང་བཅས་ཀྱི་ཊིམ་50་མར་ཕུན་ཚོགས་གླིང་བཏང་མི་འདི་དེ་འབདཝ་ལུ་ང་བཅས་ཀྱི་ནཱ་ར་ཧ་ལམ་ཊིམ་40 50 60 70་དེ་ཅིག་ང་བཅས་ཊིམ་ནཱ་ར་ཡོད་ཟེར་ཞུ་ནི་ལགས། ཐིམ་ཕུག་ལུ་སེན་ཊྲལ་ལི་སྦེ། ད་ང་བཅས་ཀྱི་འཆར་གཞི་འདི་འབད་བ་ཅིན་ཏེ་ང་བཅས་ཀྱི་སེན་ཊྲལ་ལི་ནཱ་ང་བཅས་ར་རྒྱལ་ཡོངས་ལྟེ་བ་ལུ་ཏེ་ང་བཅས་ཀྱི་སེན་ཊྲལ་ལི་སྦེ་ཊིམ་100་དེ་ཅིག་མེ་ནེཇ་འབད་ནི་ལགས། ད་འདི་དགེ་ལེགས་ཕུག་ལུ་བཏང་དགོ་པས་ཟེར་བ་ཅིན་ཨ་ནཱ་ལས་བཏང་ནི་ཨིན་ལགས། དགེ་ལེགས་ཕུག་ལུ། ཏེ་ད་ལྟོ་ང་བཅས་ཀྱིས་ད་ལྟོ་མར་ཕུན་ཚོགས་གླིང་གི་འདི་ག་ར་རྐྱབ་ནི་མི་སྡེ་ནང་རྐྱབ་ནི་འདི་མཇུག་བསྡུ་ཡི་ལགས། དེ་འབདཝ་དོ་རུང་ང་བཅས་ཀྱིས་ཊིམ་10་མར་ད་རིས་ང་བཅས་ར་གི་གཞུང་ལམ་བདའ་སྟེ་གིས་རྐྱབ་དོ་ཟེར་ཞུ་ནི་ལགས། འདི་དང་འདྲཝ་སྦེ་ང་བཅས་ཀྱི་ཉེན་ཁ་ཅན་གྱི་ས་གོ་ཡོད་པ་ཅིན་ཏེ་ང་བཅས་ར་གཞུང་ལམ་ག་ར་ནཱ་ད་མར་ཕུན་ཚོགས་གླིང་དང་ནཱ་རྐྱངམ་ཅིག་མེན། ང་བཅས་ར་གཞུང་ལམ་བདའ་སྟེ་གིས་མི་ངོམ་ག་ར་ཚར་གཅིག་རྐྱབ་ད་གེ་ཟེར། ག་ཅི་སྨོ་ཟེར་བ་ཅིན་ང་བཅས་ར་ནད་འབུབ་འདི་འབག་པ་ཅིན་མི་གིས་འབག་དགོ་པས་པ་ལགས། མི་གིས་འབག་པ་ཅིན་འགྲོ་འགྲུལ་མངམ་འབད་མི་མི་གིས་འབག་དགོ་པས། ཨ་ནི་འབདཝ་ད་ལུ་ཏེ་གཞུང་ལམ་བདའ་སྟེ་འདི་ནང་ལུ་རེས་སྐབས་ནད་འབུབ་ཡོད་མི་མི་ཅིག་འགྱོ། འདི་ནང་ལས་ཟ་ས་ནང་ལས་ག་ཅི་ཅིག་ཟ། ཨ་ནི་འབདཝ་ཨ་ནཱ་ལས་ཕར་སྐྱེལ་མ་བཞག་པས་ག་ཟེར་བའི་གི་ཚ་གྱང་འབག་སྟེ་གིས་སྦེ་ཏེ་ང་བཅས་ཀྱིས་གཞུང་ལམ་བདའ་སྟེ་ག་ར་རྐྱབ་ནི་གི་ད་ལྟོ་འཆར་གཞི་བརྩམ་དོ་ཟེར་ཞུ་ནི། ཏེ་མར་ཕུན་ཚོགས་གླིང་གཞུང་ལམ་བདའ་གི་འདི་འགོ་བཙུགས་ཚར་ཡི། ཏེ་ཡང་ནངས་པ་འབད་རུང་ཅིག་ནང་མཇུག་བསྡུ་ད་འོང་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ང་བཅས་ར་ནཱ་ར་ཊིམ་སྒྲིང་སྒྲི་སྦེ་བཟོ་སྟེ་གིས་ཡོད། ཏེ་ཨ་ནི་ཊིམ་འདི་གིས་ཏེ་ནཱ་ལས་སྦེ་ཏེ་ག་ཏེ་ག་ས་ལུ་ག་ཏེ་སྟབས་མ་བདེ་ས་ལུ་བཏང་ནི་གི་ཡོད་ཟེར་ཞུ་ནི་ལགས། ད་འདི་དང་འདྲཝ་སྦེ་རྫོང་ཁག་ང་བཅས་ར་ཀོ་བིཌ་སེན་ཊར་ཟེར་སླབ་མས། ནད་འབུབ་སྨན་བཅོས་འབད་སའི་གི་ས་གོ་ང་བཅས་ར་བཞི་ཡོད་ཟེར་ཞུ་ནི་ལགས། མོང་སྒར་དགེ་ལེགས་ཕུག་ཐིམ་ཕུག་ཕུན་ཚོགས་གླིང་། ཨ་ནི་འབདཝ་ད་ལུ་ད་དཔེར་ན་ཕུན་ཚོགས་གླིང་འདྲཝ་ཅིག་ནང་ལུ་སྟབས་མ་བདེ་བ་ཅིན་དེ་ནང་ལུ་གསོ་བའི་གི་ལས་བྱེདཔ་ཌོག་ཊར་དེ་ལས་ནརསེསི་ཨ་ནི་འདི་ཚུ་ག་ཏེ་ལས་འབག་འོང་ནི་ཨིན་ན། ཏེ་ཨ་ནི་འདི་ཚུ་ཡང་ང་བཅས་ཀྱིས་ག་ར་གྲ་སྒྲིག་ཡོད་ཟེར་ཞུ་ནི་ལགས། ཏེ་དུས་ཅི་འདི་ང་བཅས་གསོ་བའི་ལྷན་ཁག་གནམ་མེད་ས་མེད་སྐལཝ་བཟང་ནུག་ཟེར་མནོ་ཡི་ལགས། ག་ཅི་སྨོ་ཟེར་བ་ཅིན་ང་བཅས་ར་ནད་གཞི་ཀོ་རོ་ན་བཱའི་རཱསི་འདི་ཐོནམ་ཅིག་མི་དབང་མངའ་བདག་རིན་པོ་ཆེ་གིས་བཀའ་གནང་སྦེ་ཏེ་ང་བཅས་ཀྱི་ཌོག་ཊར་འདི་ཚུ་ནརསི་འདི་ཚུ་པཱསི་ཐོན་མི་འདི་ཚུ་ག་ར་ཏེ་ང་བཅས་ཀྱི་ཀོན་ཊེཀཊ་ནང་ལུ་ཏེ་ལེན་ཏེ་གིས་ཡོད་ཟེར་ཞུ་ནི་ལགས། འདི་རྐྱངམ་ཅིག་མེན། སྒེར་ནང་ལུ་ག་དེམ་ཅིག་ཡོདཔ་ཨིན་ན་དགོངསམ་ཞུ་མི་ ནད་གསོ་བའི་གི་ལས་བྱེདཔ་ག་དེམ་ཅིག་ཡོད་མེན་ན། འདི་ཚུ་ཡང་ག་ར་ང་བཅས་ཀྱིས་ནཱ་ལེན་ཏེ་གི་ཡོད། མི་40ལྷགཔ་ཅིག་ཌོག་ཊར་ལྷགཔ་ཅིག་ང་བཅས་ར་ཕྱི་རྒྱལ་ཁབ་ཕར་ཆ་བལྟ་མི་འདི་ཚུ་ཡང་ད་ལྟོ་ནཱ་ང་བཅས་ར་རྒྱལ་ཁབ་ནང་ར་ཡོད་ཟེར་ཞུ་ནི་ལགས། སྡེ་ཚན་ཅིག་ཡར་སོ་ཡི། འདི་ཚུ་འདི་ནཱ་མ་པ་ལས་ར་ང་བཅས་ར་ནཱ་རྒྱལ་ཁབ་ནང་ཕེ་ཀལ་ཊི་ཨ་ནི་ཌི་སི་པི་ལིན་འདི་ཡོད་ར་མེད་ནི་འདི་གིས་ཁོང་མར་ཡར་སོ་ཡི། དེ་འབདཝ་ལུ་མང་ཤོས་ཅིག་ཧ་ལམ་40ལྷགཔ་ཅིག་ཏེ་ང་བཅས་ར་རྒྱལ་ཁབ་ནང་ར་ནཱ་ར་ཡོད་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ཚ་གྱང་འདི་ཡོད། དེ་འབདཝ་གནམ་མེད་ས་མེད་མ་ལངམ་སྟབས་མ་བདེཝ་འདི་མི་ཐོན་འོང་ཟེར་མནོ་བའི་གི་རེ་བ་ཡོད་ཟེར་ཞུ་ནི་ལགས། ལགས། ད་སེ་ཀེནཌ་ཝེབ་ཚར་དང་པ་གཉིས་པ་ཟེར་འོང་ནི་འདུག་པ་ལགས། གསུམ་པ་ཟེར་ལ་ལུ་འདི་ད་རྒྱལ་ཁབ་ལ་ལུ་འདི་གསུམ་པ་བཞི་པ་གུ་ལས་ཕར་ལྷོད་སོ་ཡི་ལགས། ཨ་ནི་བཟུམ་སྦེ་ཨ་ནི་བཟུམ་ད་ང་བཅས་ར་རྒྱལ་ཁབ་ནང་ལུ་ཡང་གཉིས་པ་འདི་འོང་པ་ཅིན་ག་དེ་སྦེ་འོང་ག་ཟེར། ད་མང་ཤོས་ཅིག་ནད་རོགས་ནད་འབུབ་ལ་ལུ་བལྟ་བ་ཅིན་ད་ནད་འབུབ་འདི་ཡང་སེ་ཀེནཌ་ཝེབ་ཟེར་སླབ་མས། གཉིས་པ་འདི་འོངམ་ད་ཨ་ཙི་ཙི་ལེསི་ཝི་རུ་ལེནཊ་ཨ་ནི་སྦེ་འོང་མི། ལ་ལུ་མིའུ་ཊེ་ཤཱན་གྱིས་སྦེ་མོར་ཨེ་གི་རེ་སིབ་སྦེ་འོང་མི། ད་ཨ་ནི་ང་བཅས་ར་ཀོ་རོ་ན་བཱའི་རཱསི་གི་ནད་འབུབ་འདི་ག་དེ་སྦེ་ཐོན་ག་ཏེ་ད་ལྟོ་མཁས་མཆོག་འདི་ཚུ་གིས་ནི་ཏིག་སྦེ་ཨ་ནི་སྦེ་འགྱོ་ནི་མས། སེ་ཀེནཌ་ཝེབ་ནང་གནམ་མེད་ས་མེད་ཝི་རུ་ལེནཊ་ཨིན་མས་ཟེར། ཡང་སེ་ཀེནཌ་ཝེབ་འདི་གནམ་མེད་ས་མེད་འདྲོག་སི་སི་ཨིན་པས་ཟེར། ཨ་ནི་སྦེ་འདི་ཐོན་ཐོནམ་ད་ལྟོ་ག་ནི་མིན་ནུག་ཟེར་ཞུ་ནི། དེ་བཞིན་ཏེ་ང་བཅས་ཀྱིས་བལྟ་སྟེ་ར་ཡོད། ད་ང་བཅས་ཀྱི་ཧོངས་ལས་འདི་དེ་ཅིག་སྦེ་སེ་ཀེནཌ་ཝེབ་འདི་འོང་པ་ཅིན་ག་ཅི་ལུ་རག་ལསཔ་སྨོ་ཟེར་བ་ཅིན་སེ་ཀེནཌ་ཝེབ་ཀྱི་ཨིམ་པེཀཊ་འདི་ང་བཅས་ལུ་ག་དེ་སྦེ་བཀལ་ས་བཀལ་ཚུགས་ག་འདི་ག་ལུ་རག་ལསཔ་སྨོ་ཟེར་བ་ཅིན་ང་བཅས་ར་མི་ངོམ་ལུ་རག་ལས་ཟེར་ཞུ་ནི་ལགས། ད་ང་བཅས་ཀྱིས་འགྲོ་འགྲུལ་བཀག་དམ་འདི་ཡངས་ཆག་འབད་ཚརཝ་ཅིག་མི་ག་ར་ཨ་རྟག་ཧ་ལུག་བཟུམ་སྦེ་འཛོམས་འཛོམས་རུག་རུག་སྦེ་ཁ་གི་སྤུ་རས་དམར་པོ་ལགཔ་འཁྱུ་ནི་འདི་ཚུ་ཡང་བརྗེད། ཨ་རྟག་ར་མར་རེསི་ཊོ་རེནཊ་ནང་ག་ར་ཨ་རྟག་བཟུམ་སྦེ་མི་10 20་ཨ་རྟག་ར་འཛོམས་འཛོམས་རུག་རུག་སྦེ་བ་ཛར་ལས་མར་བཤལ་སྡོད་པ་ཅིན་དེ་ལས་ཨ་ནི་སེ་ཀེནཌ་ཝེབ་འདི་འོང་པ་ཅིན་དེ་ལས་འབདན་ཏེ་གྱངས་ཁ་མང་སུ་ཅིག་སྦེ་ཐོན་འོང་ལགས། ད་དེ་མེན་པར་སེ་ཀེནཌ་ད་གོང་ཞབས་ཨ་ནི་འགྲོ་འགྲུལ་བཀག་དམ་འདི་ཡངས་ཆག་འབད་ཚརཝ་ཅིག་ར་ཨའི་སྨོ་ཝའི་བུང་མས། ང་ལུ་བུང་མས། ཝའི་ང་གིས་རོགས་ལུ་བཀལ་ད་འོང་མས་ཟེར། ཏེ་ང་བཅས་ར་ཁ་རས་ལས་སྤུ་ལགཔ་རེ་འཁྱུ། ཕྱི་ནང་ལྷོདཔ་ཅིག་ལགཔ་འཁྱུ། ཨ་ལུ་འདི་ཚུ་དོག་ད་ཨ་ལུ་འདི་ཚུ་མ་དོག་པའི་ཧེ་མ་ལགཔ་འདི་ཚུ་འཁྱུ། ཁ་རས་ག་ཏེ་འགྱོ་ས་ཁ་རས་སྤུ་འཛོམས་འཛོམས་རུག་རུག་འབདཝ་ད་རང་ཝའི་ས་སྟོང་བཞག་དགོ་ཟེར་ཨ་ཙི་ཙི་ཟུར་ཟུར་ཅིག་སྦེ་སྡོད། ཕར་གནམ་མེད་ས་མེད་མ་སྤུངས་འབད་བ་ཅིན་ཏེ་སེ་ཀེནཌ་ཝེབ་འདི་འོང་རུང་ཨ་ཙི་ཙི་ཉུང་སུ་ཅིག་སྦེ་ཐོན་འོང་ལགས། ད་ཨ་ནི་འབདཝ་ད་རྩ་བ་ར་ཁ་གོ་དགོཔ་འདི་ཨ་ནི་ཨིན་ལགས། ད་གཉིས་པ་འདི་དེ་ཅིག་སྦེ་ང་བཅས་སེ་ཀེནཌ་ཝེབ་འདི་འོང་པ་ཅིན་ང་བཅས་གསོ་བའི་ལྷན་ཁག་གི་ཧོངས་ལས་ད་མ་པ་འདི་ཚེ་ཟླཝ་གཉིས་གསུམ་དེ་ཅིག་ཡར་སོ་ཡི། ནཱ་བུ་གིས་མཐོང་མཐོངམ་སྨོ། མང་ཤོས་ཅིག་གིས་རྒྱལ་ཁབ་མང་ཤོས་ཅིག་གིས་ད་རེས་ནངས་པ་ག་ཅི་སླབ་དེས་ཟེར་བ་ཅིན་ཏེ་ཕུ་ལུ་ཝེག་སིན་འདི་ལགས། ང་བཅས་ར་གི་ཚ་དྲོད་མེད་ཀྱི་ཁབ་འདི་རྐྱབ་པ་ཅིན་ཏེ་མི་ཐོབ་ཟེར། ཏེ་ད་རྒྱལ་ཁབ་མང་ཤོས་ཅིག་ད་ཡར་རྒྱས་འགྱོ་འགྱོ་གི་རྒྱལ་ཁབ་མང་ཤོས་ཅིག་ད་ཚ་དྲོད་མེད་ཀྱི་ཁབ་རྐྱབ་དགོ་ཟེར་གནམ་མེད་ས་མེད་ས་ལངས་ཏེ་ཡོད་ཟེར་ཞུ་ནི་ལགས། ཏེ་ང་བཅས་འབད་བ་ཅིན་ང་བཅས་ཀྱིས་ཧ་ལམ་ཨེ་པི་རིལ་ལས་ར་ཟླཝ་དབྱིན་ཟླ་བཞི་པའི་ནང་ལས་ར་ཏེ་ང་བཅས་ཀྱིས་ཚ་དྲོད་མེད་ཀྱི་ཁབ་འདི་ནཱ་བུ་ལུ་ཡང་ཕུལ། ད་མཇུག་ནང་ལས་ཕར་ཡང་བཏང་ཡི། ང་བཅས་ཀྱིས་ཚ་དྲོད་མེད་ཁབ་འདི་ཏེ་ང་བཅས་ར་ཨ་རྟག་འབད་བ་ཅིན་ཉེན་ཁ་མི་རྒན་རྒས་ཨ་ལུ་འདི་ཚུ་ལུ་རྐྱངམ་ཅིག་ཨིན། ད་དུས་ཅི་འབད་བ་ཅིན་ཏེ་དེ་རུང་མི་དབང་མངའ་བདག་རིན་པོ་ཆེ་བཀའ་དྲིན་ཨིན། ཏེ་དུས་ཅི་འབད་བ་ཅིན་ང་བཅས་ར་ཏེ་ཚ་དྲོད་མེད་ཀྱི་ཁབ་འདི་ང་བཅས་འབྲུག་རྒྱལ་ཁབ་ཀྱི་མི་ཡོངས་ག་ར་ལུ་ཕུལ་ནི་སྦེ་ཨིན་ལགས། ཏེ་ཨ་ནི་ཅིག་འབད་བ་ཅིན་ཨ་ནི་གིས་ཏེ་ད་ཨ་ཙི་ཙི་ང་བཅས་ར་སེ་ཀེནཌ་ཝེབ་འདི་འོངམ་ད་ལུ་ཏེ་ཨ་ཙི་ཙི་ཉེན་ཁ་འདི་ཨ་ཙི་ཉུང་སུ་ཅིག་ཡོད་ཟེར་བའི་གི་ཏེ་མང་ཤོས་རུང་མཁས་མཆོག་འདི་ཚུ་གིས་ཨ་ནི་སྦེ་གསུངམ་མས་ལགས། ད་ཨ་ནི་འབད་ནི་འདི་གིས་ཏེ་ཅིག་གྲ་སྒྲིག་འདི་ཨ་ནི་ཡོད་ཟེར་ཞུ་ནི། ད་རྩ་བ་ར་ད་སེ་ཀེནཌ་ཝེབ་འདི་ད་ཨང་གཉིས་པ་འདི་འོངམ་ད་ལུ་འདི་ར་འདི་རང་ལུ་ར་ལས་ཟེར་ཞུ་ནི་ལགས། ང་བཅས་ར་མི་ངོམ་ག་ར་གིས་ག་དེ་དྲག་དྲག་ཅིག་ཏེ་ང་བཅས་གསོ་བའི་གི་བསླབ་བྱ་འདི་ཚུ་ལག་ལེན་འཐབ་པ་ཅིན་ཏེ་ག་དེ་དྲག་དྲག་ཅིག་ཉུང་སུ་ཅིག་སྦེ་ཐོན་འོང་ལགས། ཏེ་དེ་མེན་པར་ཨ་རྟག་བཟུམ་སྦེ་འབད་ད་པ་ཅིན་ཏེ་གནམ་མེད་ས་མེད་སྐྱེ་ས་སྐྱེ་འོང་ཟེར་ཞུ་ནི་ལགས། ལགས། ལགས་སོ་ལགས། མི་རྗེ་ཇར་ནལ་ལིཛམ་ནང་འབད་ཤེས་རབ་རྡོ་རྗེ་གིས་ད་ཨ་ནི་དྲི་བ་ཟེར་རུང་ད་དོན་དག་ད་ཨིམ་པེཀཊ་གི་ས་གོ་ཚུ་ནང་ལུ་ཕར་ནད་གཞི་གི་གྱངས་ཁ་དེ་སྦེ་ཐོན་འོངམ་ད་ལུ་ཏེ་ང་བཅས་སྙན་ཞུ་ག་དེ་སྦེ་དགོ་ཡི་ཟེར་བ་ཅིན་ད་ནཱ་ཐིམ་ཕུག་བཟུམ་ཅིག་འབད་བ་ཅིན་དོན་དག་གི་ས་གོ་ནང་མར་འབག་ས་ཨིན་པས། ཏེ་མར་ལུ་མི་འདི་ཚུ་ཡར་ལུ་མར་ཏེ་མར་ཌིའུ་ཊི་རྐྱབ་མི་གི་མི་འདི་ཚུ་ལས་ར་སྙན་ཞུ་ཐོབ་ཅི་ཟེར་ཞུ་ནི་ལགས། ཏེ་མི་འདི་ཚུ་གིས་ཁོང་ར་ས་གོ་གི་ནང་ན་གི་མ་ཚད་པར་དོན་དག་གི་ས་གོ་གི་ཕྱི་ཁ་ལས་ཏེ་ཡར་འགྱོ་ཡི་ལོ་མར་འགྱོ་ཡི་ལོ་འགྱོ་ནི་མང་མས་ཟེར། ཨ་ནི་སྦེ་གོ་ཡི། ཏེ་ད་ལྟོ་བཟུམ་ཅིག་འབདཝ་ད་རེས་བཟུམ་ཅིག་འབདཝ་ད་ས་གོ་འདི་ཚུ་ནང་ལས་ནད་གཞི་ཨ་ནི་སྦེ་ཐོན་གྱངས་ཁ་ཨ་ནི་སྦེ་ཐོན་འོངམ་ད་ལུ་ད་གཞུང་གིས་ བདུན་ཕྲག་དང་ཨིམ་ཊེཀ་གི་འགོ་དཔོན་འདི་ཚུ་གཅིག་ཁར་ཕར་ཚུར་བློ་སླབ་བྱིན་ད་ད་རྒྱལ་ཁབ་ས་གནས་གཞན་ཁ་ལས་ཕར་འདི་འགྲོ་འགྲུལ་བཀག་དམ་ཟེར་ག་ར་མི་འདི་ཚུ་ཏེ་ག་ར་ལམ་ལུགས་དང་སྒྲིག་གཞི་འདི་ཚུ་བསྟུན་ཏེ་སྦེ་ར་ལྟ་རྟོག་འབད། དེ་འབདཝ་ད་ཁོང་ཨིམ་ཊེཀ་དང་བདུན་ཕྲག་གི་ས་གོ་གི་ས་མཚམས་ཀྱི་ནང་ན་ལུ་ཨ་ནི་སྒྲིག་གཞི་དང་ལམ་ལུགས་འདི་ཚུ་ལྟ་རྟོག་འབད་ནི་གི་ཐད་ཁར་ལྷོདཔ་ད་བློ་འདི་ཚུ་ག་དེ་སྦེ་སླབ་དོ་ག་ཨ་ནི་ཅིག་གསལ་གནང་ཚུགས་པ་ཅིན་ལགས། ག་ཅི་སྨོ་ཟེར་བ་ཅིན་ད་ཅིག་འདི་ཨ་ནི་ཅིག་དོགས་སེལ་ཅིག་ཞུ་དགོ་པས་ལགས། ད་རེས་འབད་ས་ཧ་ལས་གསུམ་ཐོན་ནུག་མས། དེ་འབདཝ་ད་བདུན་ཕྲག་གསུམ་དེ་ཅིག་གི་ཧེ་མ་ཧ་ལས་ད་ནད་གཞི་འདི་ཡོད་པའི་ཅིག་ཐོན་འོང་མི་གི་སྙན་ཞུ་ཅིག་གོ་ཡི་ལགས། ཏེ་ཨིན་ད་རུང་འབད་རུང་ཨ་ནི་ནད་གཞི་ཡོད་མི་འདི་དེ་འཕྲོ་ལས་ཏེ་མར་རྒྱ་གར་རྒྱལ་ཁབ་ནང་སྐྱེལ་བཏང་ཡི་ཟེར་མི་གི་སྙན་ཞུ་ཅིག་ཕར་ཚུར་ལས་གོ་ཡི་ལགས། ཏེ་ཨ་ནི་ཅིག་དོགས་སེལ་ཅིག་གསུང་གནང་ཚུགས་པ་ཅིན་ལགས། ལགས་ལགས། ཧེ་མ་ར་དོགས་སེལ་འདི་ལས་འགོ་བཙུགས་གེ་སྨོ། ང་བཅས་མ་གོ་མི་ཁྱེད་གོ་མི། ལགས་ལགས། ད་རུང་ང་བཅས་ར་ཨིམ་ཊེཀ་ནང་ལས་འབད་བ་ཅིན་མར་ཕུན་ཚོགས་གླིང་ལས་གཅིག་ཐིམ་ཕུག་ལས་གཅིག་དེ་ལས་ཏེ་ང་བཅས་ད་རེས་ཧ་ལས་གསུམ་ཐོན་མི་འདི་ར་ཨིན་ཟེར་ཞུ་ནི། ཏེ་ང་བཅས་ཀྱིས་འདི་ག་ཏེ་ཐོན་ཚད་ཅིག་ཏེ་དུས་ཚོད་བཏོན་ཏེ་གིས་ར་འབད་ར་ཏེ་བརྡ་བརྒྱུད་ནང་ལུ་ཕུལ་དོ་ཟེར་ཞུ་ནི་ལགས། གནས་ཚུལ་འདི་ཚུ། ཏེ་ཨ་ནི་འབདཝ་ད་ལུ་ཏེ་མི་ངོམ་འབད་བ་ཅིན་ཏེ་མི་ངོམ་ལྔ། ཡ་ཏེ་རུང་ཨིམ་ཊེཀ་ནང་ལས་འདི་མི་ངོམ་ལྔ་ཨིན་ཟེར་ཞུ་ནི་ལགས། ཏེ་ད་ནཱ་ཐིམ་ཕུག་འབད་བ་ཅིན་མར་ཐིམ་ཕུག་བདུན་ཕྲག་འདི་རུང་མར་ཕུན་ཚོགས་གླིང་གི་བདུན་ཕྲག་ནང་ལས་ཨིན་མས་ལགས། ནཱ་ཐིམ་ཕུག་གི་བདུན་ཕྲག་ནང་ལས་མེན་ཟེར་ཞུ་ནི། ཏེ་ད་འགྲོ་འགྲུལ་བཀག་དམ་འདི་འབད་དེ་ག་མ་འབད་ག་འདི་ཏེ་ད་ང་བཅས་ཀྱི་ཧོངས་ལས་འབད་བ་ཅིན་སྒྲིག་གཞི་སོ་སོ་མེད་ཟེར་ཞུ་ནི་ལགས། ག་ར་མི་ངོམ་ག་ཨིན་རུང་ར་འབྲུག་རྒྱལ་ཁབ་ནང་ལུ་ཡོད་ཞིནམ་ལས་ཏེ་སྒྲིག་གཞི་འདི་ལུ་སྒྲིག་གཞི་གཅིག་ལས་བརྒལ་མེད་ལགས། ཏེ་ཨ་ནི་འདི་ཏེ་ག་ར་གིས་ལག་ལེན་འཐབ་དགོ་ཟེར་ཨིན་ལགས། ད་འདི་ནང་ལུ་ང་བཅས་ར་གིས་འབད་རུང་འདྲ་རོགས་ཀྱིས་འབད་རུང་འདྲ་སྒྲིག་གཞི་འདི་གཅིག་ར་ཨིན་ལགས། ང་བཅས་གསོ་བའི་ལྷན་ཁག་གི་ཧོངས་ལས་ག་ཅི་སྨོ་ཟེར་བ་ཅིན་ང་བཅས་ཀྱི་སྒྲིག་གཞི་གི་དམིགས་ཡུལ་འདི་ནད་འབུབ་འདི་མ་འཕེལ་ནི་གི་དམིགས་ཡུལ་ཨིན་ལགས། ཨ་ནི་འབདཝ་ད་ལུ་ད་ང་བཅས་ཀྱིས་མི་རོགས་རོགས་ལུ་མི་ཐོན་ཚད་ཅིག་ལུ་ཁྱོད་ལུ་སྒྲིག་གཞི་སོ་སོ་ཁྱོད་ཨ་ནཱ་ལས་མེན་ཁྱོད་ལུ་སྒྲིག་གཞི་སོ་སོ་ཁྱོད་ལུ་ཨ་ནི་སྦེ་ཟེར་སྒྲིག་གཞི་མེད་ཟེར་ཞུ་ནི་ལགས། ང་བཅས་ར་རྒྱལ་ཡོངས་ཀྱི་ནེ་ཤ་ནཱལ་པོ་རོ་ཊོ་ཀོལ་ཟེར་སླབ་མས། ཊེསཊ་འབད་བ་ཅིན་ནེ་ཤ་ནཱལ་ཊེསི་ཊིང་པོ་རོ་ཊོ་ཀོལ་ཟེར། འདི་མི་ངོམ་འདི་ག་ཨིན་རུང་ཨིན་ཏེ་ང་བཅས་ར་གི་ནེ་ཤ་ནཱལ་ཊེསི་ཊིང་པོ་རོ་ཊོ་ཀོལ་འདི་ཕོ་ལོ་འབད་དགོ། མི་ངོམ་ག་ཨིན་རུང་ཨིན་ང་བཅས་ར་གི་ནེ་ཤ་ནཱལ་ཀོ་རན་ཊིན་གྱི་པོ་རོ་ཊོ་ཀོལ་ཡོད། ཟུར་བཞག་བཞག་ནི་གི་རྒྱལ་ཡོངས་ཀྱི་ང་བཅས་ར་གི་སྒྲིག་གཞི་ཡོད། ཏེ་ཨ་ནི་འདི་ཚུ་ཏེ་ང་བཅས་ར་མི་ངོམ་ག་ར་ཨིན་རུང་ཨིན་ཏེ་ལག་ལེན་འཐབ་དགོ་ཟེར་ཞུ་ནི་ལགས། འདི་ནང་ལུ་སོ་སོ་སྦེ་སླབ་དགོཔ་ཅིག་དང་སོ་སོ་སྦེ་ལྟ་རྟོག་འབད་དགོཔ་ཅིག་ང་གིས་མ་མཇལ་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་འབྲུག་རྒྱལ་ཁབ་ནང་ཨིནམ་ད་ཏེ་ལག་ལེན་འདི་ནཱ་གི་རྒྱལ་ཁབ་ཀྱི་སྒྲིག་གཞི་འདི་ར་ལག་ལེན་འཐབ་དགོ་ཟེར་ཨིན་ལགས། ང་རའི་གི་ཧོངས་ལས་འབད་བ་ཅིན་ད་མ་པ་སླབ་མི་གིས་འདི་དགའ་མི་གིས་འདི་ཡར་སྦེ་སླབ་འོང་མ་དགའ་མི་འདི་མར་སྦེ་སླབ་འོང་སྨོ་ལགས། ད་ང་བཅས་ཀྱི་ཧོངས་ལས་འདི་ཝེ་རི་ཀི་ལི་ཡར་ལགས། When you are in country, you must follow the same protocol. We cannot custom design different protocol for different people ཨིན་ལགས། So the protocol is a national protocol, whether that be testing protocol, quarantine protocol, movement protocol, applies to everyone ལགས། And then ང་བཅས་ཀྱི་ཧོངས་ལས་འདི་ཏེ་སྒྲིག་གཞི་གཅིག་ར་ཨིན་ཟེར་ཞུ་ནི་ལགས། ལགས། ཅིག་འདུག་ག་དོ་རུང་ཞུ་གེ་མེད་སྨོ། ལགས། མེད་ག་ལགས། Media, Phuentsholing. A lot of people are asking, how long will they take to, I mean, complete test? This is actually regarding to the community and the surveillance testing. So the people are actually very impatient, and then they are actually worried that samples is about, they don't get the result very fast. So when they don't get the result, they actually at least expect a call or message. So when they don't get, they actually tend to believe that the call negative means. So the people are actually asking that how long should one wait to understand that one is negative, similar. And then another one is, and then based on the comments that we have got from people, they're actually confused. In Gelephu, it's just one case or two cases, because yesterday it was just a male frontliner. Sorry, frontliner, but right now when Miji announced, it was a female, so there's a little bit of confusion over, is it a two case or just one? ཅིག་ཨིན་ལགས། ཅིག་དགེ་ལེགས་ཕུག་ལུ་ཅིག་རྐྱངམ་ཅིག་ཨིན་ཟེར་ཞུ་ནི། ཕྲོནཊ་ལའིན་ཝར་ཀར། ཨ་ནི་ཅིག་ལགས། ད་ང་བཅས་བརྟག་དཔྱད་འབདཝ་ད་གི་ཏེ་རི་ཛལཊ་འདི་མས་ལགས། ཏེ་མང་ཤོས་ཅིག་ང་བཅས་ཀྱིས་པོ་ཟི་ཊིབ་འབད་བ་ཅིན་ནད་འབུབ་འདི་ཡོད་པ་ཅིན་ཏེ་ང་བཅས་ཀྱིས་ནད་འབུབ་འདི་འདུག་ཟེར་ང་བཅས་ཀྱིས་ཀོལ་འབད་བའི་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་འདི་དང་བསྟུན་བསྟུན་མི་གི་དེ་ལས་སྒྲིག་གཞི་སོ་སོ་ཅིག་ཡོད་པ་ལགས། ཟུར་བཞག་འབད་ནི་གི་ཏེ་བརྟག་དཔྱད་འབད་ནི་གི་ཌོག་ཊར་གིས་བརྟག་དཔྱད་འབད་བལྟ་འབད་ནི་གི། ད་ནད་འབུབ་འདི་མེད་པ་ཅིན་ཏེ་ང་བཅས་ཀོལ་འབད་ནི་མེད་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་འདི་ཀོལ་འབད་དགོ་པ་ཅིན་མི་ངོམ་སྟོང་ཕྲག་སྟོང་ཕྲག་ལུ་ཀོལ་འབད་དགོ་པས་ལགས། ཏེ་མ་པ་ཤུལ་ལས་འདི་ད་ཨ་ཙི་ཙི་ང་བཅས་ར་SMSགི་ཐོག་ལས་ཨ་ནེ་སྦེ་འབད་ནི་གི་འདུག་ཟེར་མནོ་སྦེ་ང་བཅས་འདི་ཚུ་ལོ་རྒྱུས་སླབ་སྟེ་ར་ཡོད་ཟེར་ཞུ་ནི་ལགས། ད་མི་སེར་ལུ་གོ་བ་བརྡ་སྤྲོད་སྤྲོད་ནི་གི་གོ་སྐབས་ཅིག་ཨིན་པས། ག་དེ་དྲག་དྲག་ཅིག་སྤྲོད་གེ་ཟེར། ད་ང་བཅས་ཀྱི་ཧོངས་ལས་འདི་ད་ལྟོ་འགྲོ་འགྲུལ་བཀག་དམ་ཡོད་པའི་གི་སྐབས་ལུ་ཏེ་རང་གི་ཁྱིམ་ནང་ར་བཞུགས་དགོ་ཟེར་ཨིན་ལགས། ད་ང་ཨ་ནི་ད་གསོལ་འདེབས་འདི་ཕུལ་ཏེ་ར་ཡོད་ཟེར་ཞུ་ནི་ལགས། ད་མང་ཤོས་ཅིག་ང་བཅས་ཁྲེ་ཁྲེ་ཨ་ནེ་སྦེ་ཁོང་པོ་ཟི་ཊིབ་ཐོན་ཐོན་འབདཝ་ད་ལུ་མང་ཤོས་ཀྱིས་ཨེ་ངེའི་ཁྱིམ་ནང་ཨ་ནེམ་ཅིག་འོང་ཡི། ང་ཨ་ནཱ་འགྱོ་ཡི་ཟེར་སླབ་ནི་འདུག་ལགས། ཏེ་ང་བཅས་ཀྱི་ཧོངས་ལས་འདི་འགྲོ་འགྲུལ་བཀག་དམ་འདི་ད་ལྟོ་རྒྱལ་ཡོངས་ཀྱི་འགྲོ་འགྲུལ་བཀག་དམ་ཡོད། ཨ་ནེ་འབདཝ་ད་ལུ་འདི་ག་ཏེ་འགྱོ་མི་ཆོག། རང་གི་གཟིམ་ཅུང་ནང་ར་བཞུགས་དགོ་ཟེར་མི་ཨིན་ལགས། ཏེ་ང་བཅས་ཀྱི་ལ་ལུ་པོ་ཟི་ཊིབ་འདི་ཚུ་འབདཝ་ད་ལུ་དེ་ལས་ཕར་འགྱོ་ཡི་ཚུར་འགྱོ་ཡི་ཟེར་ག་ལས་དོ་རུང་ང་བཅས་ཀོན་ཊེཀཊ་ཊེ་སིང་འབད་དགོ་པས་པ་ལགས། ཏེ་འགྲོ་འགྲུལ་བཀག་དམ་འདི་ལེགས་ཤོམ་སྦེ་ལག་ལེན་འཐབ་འཐབ་པ་ཅིན་མི་ངོམ་ཅིག་བཟའ་ཚང་ནང་ལས་མི་ངོམ་ཅིག་པོ་ཟི་ཊིབ་ཐོན་ཡར་སོང་པ་ཅིན་ང་བཅས་ག་ཏེ་འཚོལ་མི་དགོ་ལགས། ག་ཏེ་བཅའ་བཟོ་འཐབ་མི་དགོ། ཨ་ནི་བཟའ་ཚང་གི་མི་ངོམ་འདི་རྐྱངམ་ཅིག་བདག་འཛིན་འབད་དགོ་པ་ཏེ་ལགས། དེ་འབདཝ་ལུ་དེ་སྦེ་མི་འགྱོ་ཡི་ཟེར་ཞུ་ནི་ལགས། To be very honest. ཨ་ནི་ཁྲེ་ཁྲེ་ང་བཅས་ཀྱིས་དྲི་བ་དྲིས་ལན་འབད་འབད་བའི་སྒང་ལས་ཨེ་ང་ཨ་ནཱ་འགྱོ་ཡི་ཨ་ནཱ་འགྱོ་ཡི་ཨ་ནི་ཆ་རོགས་འདི་འོང་ཡི་ཨ་ནཱ་ལས་ཐོན་ཡི་ཟེར་ཨ་ནི་བཟུམ་ཐོན་མི་འདུག་ལགས། ཨ་ནི་འབད་བའི་སྒང་ལས་འདི་ཏེ་ང་བཅས་གསོ་བའི་ལྷན་ཁག་གི་ལཱ་འདི་ཏེ་གནམ་མེད་ས་མེད་ཡར་ཡར་འགྱོཝ་མས་ལགས། འདི་ང་བཅས་ལཱ་འདི་ཕར་བཞག་ད་དེ་འབདཝ་ནད་འབུ་འཕེལ་ནི་གི་འདི་སྒང་ལས་ང་བཅས་ལུ་ཚ་གྱང་སོ་སོ་སྦེ་ར་ཚ་གྱང་འབག་དགོ་པས་ལགས། ད་ཨ་ནི་འབདཝ་ད་ད་རིས་ང་བཅས་ད་ཅི་གོང་ལུ་ཞུ་དོ་བཟུམ་སྦེ་ཨིན་ལགས། མི་སེར་ལུ་སྟབས་མ་བདེཝ་ཡོད་ལགས། འགྲོ་འགྲུལ་བཀག་དམ་འབདཝ་ད་ལུ་གནམ་མེད་ས་མེད་སྟབས་མ་བདེཝ་ཡོད། དེ་འབད་རུང་ར་ད་ང་བཅས་ར་གི་ཧོངས་ལས་གསོལ་འདེབས་འདི་མི་སེར་གྱིས་ད་ག་དེ་དྲག་དྲག་ཅིག་ད་རིས་ལེགས་ཤོམ་སྦེ་ལག་ལེན་འཐབ་ཚུགས་པ་ཅིན་ཏེ་ང་བཅས་ར་རྒྱལ་ཁབ་ནང་ནད་འབུཔ་འདི་འཕེལ་མི་ཚུགས་ལགས། ནད་འབུཔ་འདི་གནམ་མེད་ས་མེད་མ་འཕེལ་བ་ཅིན་ཏེ་རྐྱེན་ངན་གནམ་མེད་ས་མེད་མི་འབྱུང་ལགས། ག་ཅི་སྨོ་ཟེར་བ་ཅིན་ནད་འབུཔ་འདི་གིས་ལ་ལུ་གིས་མནོ་དོ་འོང་ལགས། ག་ར་དྲག་སྦེ་འགྱོཝ་མས་ཟེར། ཏེ་དེ་འབདཝ་ལུ་ང་བཅས་ར་བཟའ་ཚང་ནང་ང་བཅས་ར་རྒན་རྒས་ང་བཅས་ར་གི་ཕམ་རྒན་རྒས་ཨ་རྒས་ཨང་རྒས་འདི་ཚུ་གུ་ཕོག་ཆི་བ་ཅིན་ཏེ་གནམ་མེད་ས་མེད་ལཱ་ཁག་བཏང་འོང་ལགས། ད་ཨ་ནི་འབདཝ་ད་རང་གི་དོན་དག་རྐྱངམ་ཅིག་མེན་པར་ཏེ་ང་བཅས་ར་བཟའ་ཚང་གི་དོན་དག་རང་གི་གཡུས་སྒོ་གི་དོན་དག་རང་གི་རྒྱལ་ཁབ་ཀྱི་དོན་དག་གི་དོན་ལས་ཏེ་ད་རིས་ཏེ་སྟབས་མ་བདེཝ་སྦོམ་སྦེ་ཐོན་ཏེ་གི་འབད་རུང་ར་ཏེ་ག་དེ་དྲག་དྲག་ཅིག་ལེགས་ཤོམ་སྦེ་ལག་ལེན་འཐབ་གནང་ཟེར་བའི་གི་ཏེ་གསོལ་འདེབས་ཕུལ་དོ་ཟེར་ཞུ་ནི་ལགས། ལགས། One clarification. Yes. The ministry's dashboard still reads the type of transmission as sporadic la. But Mijay that time said that now it's a cluster kind of transmission happening. So maybe you could explain how the difference between the two la, and are we heading for a community soon la? ལགས་ལགས། ད་ནི་མ་པ་གནམ་མེད་ས་མེད་ཊེཀ་ནི་ཀལ་ཝརཌ་མས། སི་པོ་རེ་ཌིག་ཀ་ལཱས་ཊར་ཟེར་WHO གི་ཀི་ལཱ་སི་ཕི་ཀེ་ཤཱན་འདུག་ལགས། ཏེ་ང་བཅས་ཀྱིས་རུང་ཀི་ལཱ་སི་ཕའི་འབད་ཞིནམ་ལས་དེ་ལས་ང་བཅས་ཀྱིས་ཀ་ལཱས་ཊར་ཟེརཝ་ད་ལུ་then we assess ལགས། ཀ་ལཱས་ཊར་ནང་ལས་ག་དེ་སྦེ་ཨིན་མས་ག། Whether cluster can be linked, all the clusters are linked ལགས། སོ་ཨ་ནི་མི་ངོམ་འདི་ནད་གཞི་ནད་འབུཔ་འདི་ཨ་ནི་ཐོནམ་ཅིག་ཨ་ནི་ཨིན་མས་མས་ཟེར་ཨ་ནི་ཌི་ཕའིན་འབདཝ་ད་མི་བཏུབ་པས་ལགས། We cannot just automatically define. So we have to assess the given the epidemiological evidence we have right now. In few days we will assess and then we will identify ལགས། སོ་ཀ་ལཱས་ཊར་འབདཝ་ད་ལུ་ཡང་ཌེ་ཕི་ནི་ཤཱནསི་ཡོད་ལགས། ཀ་ལཱས་ཊར་གྱི་སི་པོ་རེ་ཌིག་གི་ཌེ་ཕི་ནི་ཤཱན་སོ་སོ་སྦེ་ཡོད། ཀ་ལཱས་ཊར་གྱི་ཌེ་ཕི་ནི་ཤཱན་སོ་སོ་སྦེ་ཡོད། Clusters generally from a same unit, no? So ཨ་ནི་འབདཝ་ད་ལུ་now with few cases coming, we will have to redefine our mode of transmission, and that doesn't happen overnight based on one, two cases ལགས། It really has to be epidemiologically looked into it, and then we come to a final conclusion. So it is not the གསོ་བའི་བློན་པོ who decides whether we have a community transmission or a sporadic transmission ལགས། We have what we call a technical advisory group. We have the TAG members, and we have various expertise in the TAG. What we do is, once we have all the analysis of the data, we sit together, we debate, and we look at the definition, and then we say, "Okay, this is what we are heading for," ཟེར. So that's how what the process is ལགས། ཨ་ནི་ཅིག་ར་ཨིན་སྨོ། ཡོན་ཏན, anything else? ད་ལྟོ་ཊེན་སི་མི་ཤཱན་འདི་སི་པོ་རེ་ཌིག་རྐྱངམ་ཅིག་འོང་ནི་མས་ཟེར། མ་པ་ཕུན་ཚོགས་གླིང་ལས་ཕར་ཨ་ནི་མི་སྡེ་ནང་ལུ་ཀེསི་ ཨ་ཙི་མངམ་ཐོན་ཞིནམ་ལས་ཀེསི་མངམ་ཅིག་ནང་ལུ་ཏེ་གསོ་བའི་གི་ལས་བྱེདཔ་ལུ་དྲིས་ཞིནམ་ལས་ཁོང་གིས་མི་ཤེས་པས་ལགས། ཨ་ནི་ཀེསི་འདི་ག་ཏེ་ལས་འོངམ་ཨིན་ན། ཀོ་མུ་ནི་ཊི་ཊེན་སི་མི་ཤཱན་གྱི་ཌེ་ཕི་ནི་ཤཱན་འདི་ར་ཨ་ནི་གཅིག་འདི་མི་སྡེ་ནང་ལུ་ཀེསི་འདུག་པ་ལགས། གཉིས་འདི་ག་ཏེ་ལས་འོངམ་ཨིན་ན་མ་ཤེས་པས་ལགས། ཏེ་གསུམ་འདི་ཨ་ནི་རྒྱལ་ཁབ་ཀྱི་ནང་འཁོད་མེད་པས་ལགས། ཨིམ་པོར་ཊེཌ་ཀེསི་མེན་པས་ལགས། ཨ་ནི་འབད་ཞིནམ་ལས་ཏེ་ཌེ་ཕི་ནི་ཤཱན་ཡར་དང་མར་ཨིན་སླབ་ཞིནམ་ལས་དེ་ར་ཟེར་ཅིག་ང་བཅས་ཀྱིས་ཨ་ནི་དུས་ཚོད་འཕྲོ་བརླག་མི་འགྱོ་ག་ལགས། ཨ་ནི་ཊའིམ་ཨ་ནི་ཡོད་པས་ལགས། ཏེ་ཕྲང་ཕྲང་ས་ར་ད་ལྟོ་ར་ང་བཅས་མི་སྡེ་ནང་འདུག་ཟེར་པས་ལགས། ཀོ་མུ་ནི་ཊི་ཊེན་སི་མི་ཤཱན་འདུག་ཟེར་མ་སླབ་པར་ཨ་ནི་དེ་རུང་ཡར་ཌེ་ཕི་ནི་ཤཱན་དང་ཊེཀ་ནི་ཀཱལ་ཊརམསི་ཟེར་འདི་ཨ་ནི་གི་ཅིག་ ལགས་ལགས། ལགས་ལགས། ད་ནི་ཊེཀ་ནི་ཀཱལ་ཊརམ་འདི་ང་བཅས་ཀྱིས་སི་པོ་རེ་ཌིག་ཟེར་སླབ་རུང་སླབ། ཀ་ལཱས་ཊར་ཟེར་སླབ་རུང་སླབ། ཀོ་མུ་ནི་ཊི་ཟེར་སླབ་རུང་སླབ། ང་བཅས་ར་in the case of Bhutan, in the case of Bhutan will make no difference ཟེར་མནོ་ཡི་ལགས། Why? Because we are going on a maximum intervention approach. If you look at our testing, we are testing like nobody's business. We are on an aggressive testing mode. So it doesn't matter unless we rule out importation, which is quarantine. ཟུར་བཞག་ནང་ལས་ཐོན་མི་འདི་འབད་བ་ཅིན་འདི་གི་སྒྲིག་གཞི་འདི་སོ་སོ་ར་ཡོད་ཟེར་ཞུ་ནི་ལགས། ད་ནཱ་ཨིང་སྐད་ནང་འབད་བ་ཅིན་སི་པོ་རེ་ཌིག་ཟེར་ཐར་ཐོར་སྦེ། དེ་ལས་ཀ་ལཱས་ཊར་ཟེར་གཅིག་ནང་ལས་ས་གོ་གཅིག་ནང་ལས། དེ་ལས་མི་སྡེ་ནང་ཟེར་སླབ་མས་པ་ལགས། ད་ཨ་ནི་སླབ་ཐངས་ཀྱི་ཁྱད་པར་ཅིག་ཨིན་ཟེར་ཞུ་ནི། ཏེ་ང་བཅས་གསོ་བའི་ལྷན་ཁག་གི་ཧོངས་ལས་ང་བཅས་ཀྱི་འདི་ནང་ལུ་སྒྲིག་གཞི་ལུ་འགྱུར་བ་མེད་ཟེར་ཞུ་ནི་ལགས། ང་བཅས་ཀྱི་ཐབས་ལམ་ནང་ལུ་འགྱུར་བ་མེད་ཟེར་ཞུ་ནི། ང་བཅས་ཀྱི་ཐབས་ལམ་འདི་ཨིང་སྐད་ནང་འབད་བ་ཅིན་3T ཡོད་ཟེར་ཞུ་ནི་ལགས། Aggressive testing. So we are རོགས་མི་གཅིག་ཊེསཊ་འབད་ས་ང་བཅས་ཀྱིས་མི་ལྔ་ཊེསཊ་འབད་དོ་ལགས། We are sweeping the whole of a district ལགས. If you do a little bit of research, I think it was never done. For a case we had, ཨ་ནི་བཟུམ་སྦེ་འབད་ར་མ་འབད་ལགས། But like I said, we are on maximum alert, aggressive testing. དེ་ལས་ང་བཅས་ཀྱི་ཨའི་སོ་ལེ་ཤཱན་ལགས། Moment we find a positive, we immediately isolate in a facility, not in a home isolation ལགས། In a facility isolation. Third འདི early treatment ལགས། Everybody who is diagnosed with COVID, we try to get a baseline. We want to, even if they are asymptomatic, we try to get a baseline so that we know exactly what is the status of this person. So whether it is a community, cluster, sporadic transmission, we are going to use these three strategies ཨིན་ལགས། So to us, it makes no difference because our approach is going to be same, which is a maximum intervention ཨིན་ལགས། And again, it's going back to our objective. Our objective is containment ཨིན་ལགས, as much as possible containment. So that's why we have taken up the approach of saying nationwide lockdown. And then based on the risks, we are going to reduce and come up with relaxation. So that way people, at the first go, we want to assume everyone is positive. And then we want to test them and say, okay, ཁྱོད་ནེ་གེ་ཊིབ་ཨིན་མས, ཁྱོད་པོ་ཟི་ཊིབ་ཨིན་མས, okay, you can relax, you can go on ཟེར་ཨ་ནི་སྦེ། So that is the approach we are taking ལགས. Because if you focus just on this small one, then we will miss the nation ཨིན་ལགས. So that's why we want to go all out on 20 Dzongkhags and then come up with the relaxation. So that has been our approach. And from day one, that is what we have strongly advocated for Ministry of Health, and we will continue to do so ལགས། ད་ཊེཀ་ནི་ཀཱལ་གྱི་ཨ་ནི་འདི mainly for reporting ཨིན་ཟེར་ཞུ་ནི་ལགས། WHO གི་reporting requirements ཡོད་པ་རུང་where country is supposed to identify. So རུང་རྒྱལ་ཁབ་ཕྱི་རྒྱལ་ཁབ་ཀྱི་སྒྲིག་གཞི་དང་ཅོག་ར་གཅིགཔ་ཡོད་ནི་བཟོ་ནི་གི་དོན་ལས་མས། Standardization. So ཨ་ནི་ཨིན་ཟེར་ཞུ་ནི་ལགས། But ང་བཅས་ཀྱི་ཨེ་པོ་རོཆ་ང་བཅས་ཀྱི་སྒྲིག་གཞི་དང་ང་བཅས་ར་གི་ལག་ལེན་འཐབ་ཐངས་འདི་འདི་ནང་ལུ་ཁྱད་པར་ག་ནི་ཡང་མི་བཟོ་ཟེར་ཞུ་ནི་ལགས། ལགས། མི། མི། མི་སྨོ། ལགས་ལགས། ལགས་ལགས། ད་ག་ར་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་གེ་ལགས། Once again ཏེ་ད་ཅི་ཨ་ཙི་ཙི་དུས་ཚོད་འཕྲོ་བརླག་ཡར་སོ་ཡི། དེ་ལུ་ཏེ་དགོངསམ་མ་ཁྲེལ་ཟེར་ཞུ་གེ་ལགས། ད་དུས་ཚོད་ཅིག་བཏོན་ར་མ་ཚུགས་ལགས། ལགས། ག་ར་ལུ་བཀའ་དྲིན་ཆེ་ཟེར་ཞུ་གེ་ལགས། ད་ཅི་ཆ་རོགས་དུས་ཚོད་ལུ།